པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་འདི་ཚུ་ཕུལ་ནི་ཨིན། དེ་འབདཝ་ལས་དང་པ་ར་ད་ལྟོ་གི་ཆུ་ཚོད་6་གི་གནས་ཚུལ་གྱི་སྦེ་འགོ་བཙུགས་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་རེ་བི་ཡ་ལུ་སྦེ་གཟིགས་སྐོར་གནང་མི་དང་འབྲེལ་སའུ་ཏི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་མོ་ཧ་མིད་བིན་སལ་མཱན་བིན་ཨབ་དུལ་ཨ་ཛིཛ་དང་མཇལ་འཕྲད་གནང་ནུག། ཏེ་མཇལ་འཕྲད་ཀྱི་ལས་རིམ་གྱི་སྐབས་སའུ་ཏི་ཨ་རེ་བི་ཡ་གི་འགོ་དཔོན་ཕྱི་འབྲེལ་བློན་པོ་ཏེ་རྒྱལ་སྲས་ཕའི་སལ་བིན་ཕར་ཧཱན་དང་ལམ་སྲོལ་བློན་པོ་རྒྱལ་སྲས་བ་དིར་བིན་ཨབ་དུ་ལ་བིན་ཕར་ཧཱན་དེ་ལས་ཚོང་འབྲེལ་བློན་པོ་མ་ཇིད་ཨལ་ཀ་ས་བི་དང་མི་མང་མ་རྩ་གཞི་བཙུགས་མ་དངུལ་གྱི་སྤྱི་འཛིན་ཡ་སར་ཨལ་རུ་མཱན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། འབྲུག་དང་སའུ་ཏི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་འཕྲལ་ཁམས་ཅིག་ཁར་ལུ་གཞི་བཙུགས་འབད་མི་དང་བསྟུན་ཏེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གཟིགས་སྐོར་གནང་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་སྒྲིང་སྒྲིང་བཟོ་ནི་དང་ཚོང་དང་མ་རྩ་གཞི་བཙུགས་ནང་ལུ་འོས་འབབ་ཚུ་བལྟ་ནི་གི་གོ་སྐབས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཏེ་ད་རེས་རི་ཡཱད་ལུ་འགོ་འདྲེན་འཐབ་པའི་སྒང་ཡོད་མི་Future Investment Initiative ཟེར་མི་ཞལ་འཛོམས་ནང་ཡང་དབུ་བཞུགས་གནང་སྟེ་སྦེ་རྒྱལ་སྤྱི་གི་ཚོང་པ་དང་སྲིད་དོན་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། འབྲུག་རྒྱལ་ཁབ་ཀྱི་སླར་འབྱུང་ནུས་ཤུགས་ཀྱི་ལས་དོན་ནང་ལུ་སྤྱི་ལོ་2040་གི་ནང་འཁོད་ཆུ་དང་ཉིན་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་དམིགས་ཡུལ་དེ་སྦེ་བསྐྱེད་མི་འདི་གྲུབ་ནི་གི་ཐད་ལུ་མ་དངུལ་འཚོལ་ནི་འདི་ལཱ་ཁག་སུ་ཅིག་སྦེ་ཡོདཔ་ཨིན་མས། ཏེ་མ་གཞི་འབྲུག་རྒྱལ་ཁབ་ཀྱིས་མ་དངུལ་ཚུ་རྒྱ་གར་ལས་འཚོལ་ནི་སྦེ་མནོ་བསམ་བཏང་ཡོད་རུང་ཏེ་རྒྱ་གར་གྱི་ཚོང་འབྲེལ་དངུལ་ཁང་ཚུ་ནང་ལས་སྐྱེད་ཀྱི་ཏེ་ཚད་ཡར་སེང་འགྱོ་ཡོད་མི་ལུ་བརྟེན་སྟབས་མ་བདེཝ་ཡོདཔ་ཨིན་མས། གནད་དོན་འདི་ཡང་ཁ་ཙ་ཁ་ཉིནམ་འབྲུག་དང་རྒྱ་གར་གྱི་བར་ན་ལུ་སླར་འབྱུང་ནུས་ཤུགས་ཀྱི་ཞལ་འཛོམས་ཚོགས་པའི་གི་སྐབས་བཤད་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འཛིན་རང་རྐྱང་གི་དབང་ལུ་བཏང་པ་ཅིན་མ་དངུལ་ཚུ་སྐྱེད་ཉུང་སུ་སྦེ་ཐོབ་ཚུགས་པའི་ཚད་གཞི་ཊི་རི་པཱལ་ཨེ་ནང་ཚུད་ཚུགས་ཟེར་ཨིན་མས། ཨིན་རུང་རྒྱ་གར་གྱི་ཚོང་འབྲེལ་གྱི་དངུལ་ཁང་ཚུ་གིས་འབྲུག་སླར་འབྱུང་གློག་མེ་ལས་འཛིན་ལུ་ཚད་གཞི་ཊི་རི་པཱལ་བི་བྱིན་ཡོདཔ་ལས་དེ་གིས་ལས་འཛིན་དེ་ལུ་སྐྱིན་འགྲུལ་བྱིན་ནི་དེ་ཉེན་ཁ་ཆེ་སུ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་སླར་འབྱུང་གློག་མེ་ལས་འཛིན་ལུ་སྐྱིན་འགྲུལ་ཚུ་ཐོབ་སྟེ་འབད་རུང་ཚད་གཞི་ཊི་རི་པཱལ་ཨེ་ཐོབ་མི་ལས་སྡེ་ཚུ་དང་ཕྱདཔ་ད་སྐྱེད་མཐོ་སུ་སྦེ་སྤྲོད་དགོཔ་ཨིན་མས། ཧེ་མ་འབྲུག་ལུ་གློག་མེ་ལས་འགུལ་ཚུ་ཨེ་ཤི་ཡན་གོང་འཕེལ་དངུལ་ཁང་དང་རྒྱ་གར་གཞུང་ལས་མ་དངུལ་གྲོགས་རམ་བྱིན་མི་ཚུ་བརྒྱུད་དེ་རྐྱབ་ཡོད་རུང་ད་ལས་ཕར་སླར་འབྱུང་ནུས་ཤུགས་ཀྱི་ལས་འགུལ་ལེ་ཤ་ཅིག་ནང་མ་རྩ་བཙུགས་མི་དང་འབྲེལ་མ་དངུལ་འཚོལ་ནི་དེ་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་མས། སྤྱི་ལོ་2015་ལུ་རྒྱ་གར་གྱི་State Bank of India ཟེར་མི་དངུལ་ཁང་གིས་ནི་ཀ་ཆུ་གློག་མེ་ལས་འགུལ་རྐྱབ་ནིའི་དོན་ལས་རུ་པི་ཐེར་འབུམ་ཕྱེད་དང་གསུམ་བྱིན་ནུག། ཏེ་ད་རུང་ཁ་ཙ་ཁ་ཉིནམ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཁང་དེ་དང་གཅིག་ཁར་རུ་པི་ཐེར་འབུམ་14་སྐྱིན་འགྲུལ་ལེན་ནིའི་དོན་ལས་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱེད་ཉུང་སུ་སྦེ་ཐོབ་པ་ཅིན་ལས་འཛིན་རྐྱངམ་ཅིག་གིས་མ་དོ་བར་འབྲུག་དང་རྒྱ་གར་ལུ་གློག་མེ་སྤྱོད་མི་ཚུ་གི་དོན་ལུ་ཁྲལ་ཡང་མར་ཕབ་འབད་ཚུགས་ཟེར་ཨིན་མས། ཊི་རིཔལ་ཨེ་རེ་ཊིང་དང་ང་བཅས་ར་འབད་བ་ཅིན་ཕར་ད་ང་བཅས་ལས་འཛིན་འདི་ཕར་རྒྱ་གར་གྱི་རྒྱལ་ཁབ་ནང་སྡོད་སྡོདཔ་ཨིན་པ་ཅིན་ཏེ་ང་བཅས་ཊི་རིཔལ་ཨེ་གི་རེ་ཊིང་ཐོབ་མི་འདི་ནཱ་ལུ་ང་བཅས་ཊི་རིཔལ་བི་གི་རེ་ཊིང་ཐོབ་སྟེ་མས་པ། ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཐད་ཁར་གོང་ཚད་ང་བཅས་སྐྱེད་ཀྱི་གོང་ཚད་ཁྱད་པར་སྦོམ་སྦེ་ར་ཆགསཔ་མས། ཏེ་གོང་ཚད་འདི་བརྒྱ་ཆ་ལས་འབད་བ་ཅིན་གསུམ་དང་བཞི་གི་བར་ན་གི་ཁྱད་པར་ཆགསཔ་མས་པ། ཏེ་ཨ་ནི་བཟུམ་ཅིག་གི་ལམ་ལུགས་སེལ་ཐབས་ཅིག་ཡོད་པ་ཅིན། ཞལ་འཛོམས་ཚོགས་ས་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཚུ་དང་ཕྱདཔ་ད་ལས་འཛིན་འདི་ལུ་ཚད་གཞི་མཐོ་སུ་ཐོབ་དགོཔ་ཅིག་ཨིན་ཟེར་བཤད་ཅི། གློག་མེ་ལས་འགུལ་ཚུ་མང་ཤོས་ར་ལོ་བཞི་ལས་10ཚུན་ཚོད་ཀྱི་ཏེ་འདི་ནང་ལུ་ང་བཅས་ལས་འགུལ་འདི་བདག་འཛིན་འབད་དེ་ལས་ལས་འགུལ་འགོ་བཙུགས་ལཱ་འགོ་བཙུགས་ལཱ་དེ་ལས་ལས་འགུལ་འདི་འགོ་བཙུགས་ཞིནམ་ལས་ཏེ་གློག་མེ་བཟོ་ནི་གི་ཏེ་ལོ་10དེ་ཅིག་འགོརཝ་ད་ལུ་འདི་ནང་ལུ་ཡུན་རིངམོ་སྦེ་འགོར། དེ་ལས་དུས་ཚོད་དེ་ལས་ང་བཅས་ཀྱིས་ད་ལུ་དེ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ཅིག་དུས་ཚོད་འདི་ཐུང་ཀུ་ཅིག་སྦེ་ཏེ་ང་བཅས་ཀྱིས་ད་ལོ་20བ་ལྷགཔ་ཅིག་སྦེ་ཡོད་པ་ཅིན་འདི་ང་བཅས་ཏེ་སྐྱིན་འགྲུལ་བཏབ་ནི་གི་སྟབས་བདེ་ཏོག་ཏོ་འོང་ནི་མས། ང་བཅས་ཀྱི་ལས་འགུལ་ཚུ་མང་ཤོས་ར་ཏེ་ཡུན་རིངམོ་སྦེ་འགོར་ནི་འདི་གིས། འབྲུག་རྒྱལ་ཁབ་ནང་སླར་འབྱུང་ནུས་ཤུགས་ཀྱི་ནུས་པ་ཚུ་བཏོན་ཚུགས་ནིའི་དོན་ལས་མ་དངུལ་འཚོལ་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་ནིའུ་ཡོག་ལུ་འབྲུག་གི་སྐུ་ཚབ་ཡིག་ཚང་ནང་སྦེ་འབྲུག་དང་ལེ་སོ་ཊོ་གི་བར་ན་ལུ་དོན་གཅོད་ཀྱི་མཐུན་ལམ་གཞུང་འབྲེལ་དུ་གཞི་བཙུགས་འབད་ཡོདཔ་ཨིན་མས། ཏེ་ལེ་སོ་ཊོ་འདི་སའུཐ་ཨ་ཕི་རི་ཀ་ལུ་འགོ་བཙུགས་ཀྱི་རྒྱལ་ཁབ་ཅིག་ཨིན་མས། འཛམ་གླིང་སྤྱི་ཚོགས་ནང་ལུ་རྒྱལ་ཁབ་གཉིས་སྐུ་ཚབ་ཚུ་གིས་ཏེ་དོན་གཅོད་ཀྱི་མཐུན་ལམ་འགོ་བཙུགས་པའི་གི་ཡིག་ཆ་གུ་ལུ་མཚན་རྟགས་བཀོད་ནུག། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་ཐོན་ཅིག་དང་འཁྲིལཝ་ད་ལས་རིམ་འདི་ཁར་ལུ་སྐུ་ཚབ་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ལུ་དོན་གཅོད་ཀྱི་མཐུན་ལམ་འགོ་བཙུགས་ཚུགས་མི་ལུ་དགའ་ཚོར་ཚུ་བཤད་ཡོདཔ་ཨིན་མས། ད་རེས་སྐུ་ཚབ་གཉིས་ཀྱིས་ཟུང་ཕྱོགས་ཀྱི་མཉམ་འབྲེལ་ཧེང་སྐལ་སྒྲིང་སྒྲི་བཟོ་ནི་གི་སྐོར་ལས་ཡང་བསྟུན་གྲོས་འབད་ནུག། ཏེ་ལེ་སོ་ཊོ་དང་གཅིག་ཁར་དོན་གཅོད་ཀྱི་མཐུན་ལམ་འགོ་བཙུགས་མི་འདི་རྩིཝ་ད་ལུ་འབྲུག་རྒྱལ་ཁབ་ཀྱིས་ད་རེས་རྒྱལ་ཁབ་56དང་ཏེ་ཡུ་རོབ་རྒྱལ་ཚོགས་དང་གཅིག་ཁར་ལུ་དོན་གཅོད་ཀྱི་མཐུན་ལམ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མི་སེར་ཚུ་ཁོང་གི་ས་གནས་འདི་བདེ་བ་ཐང་རྒེད་འོག་དང་གཅིག་ཁར་ལུ་མཐུད་མི་ཀི་ལོ་མི་ཊར་8འབད་མི་གི་འཕྲང་ལམ་སེལ་ནི་གི་ལཱ་འདི་ཕྱིས་ཏེ་ཡོདཔ་ལས་སེམས་དང་མ་ལྡན་པར་འདུག། ཏེ་འཕྲང་ལམ་འདི་སྤྱི་ལོ་2022སྤྱི་ཟླ་དང་པའི་གི་ནང་ལས་སེལ་ནི་འགོ་བཙུགས་ཡོདཔ་ད་ལམ་འདི་ན་ཧིང་མཇུག་བསྡུ་དགོཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་4དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་འཕྲང་ལམ་འདི་སེལ་ཚར་བའི་སྒང་ལས་ཁོང་ཆ་ཁྱབ་རྫོང་ཁག་བདག་སྐྱོང་ཚུན་ཚོད་ལམ་ཐག་འདི་ཀི་ལོ་མི་ཊར་30ལྷགཔ་ཅིག་གིས་མར་ཕབ་འགྱོ་འོང་ཟེར་བཤད་ཅི། སྤྱི་ལོ་2022ལས་བདེ་བ་ཐང་ཉེ་ལང་དང་ཨོ་རོང་རྒེད་འོག་སུ་རྫོང་གི་བར་ན་སོ་ནམ་ཞིང་ལམ་སེལ་ནི་འགོ་བཙུགས་མི་དེ་གིས་མི་སེར་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དེ་ནུག། ཨིན་རུང་ལམ་སེལ་ནི་ལཱ་ཕྱིས་མི་དེ་གིས་ད་རེས་མི་ཚུ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཀི་ལོ་མི་ཊར་62འབད་མི་དེ་ར་ལག་ལེན་འཐབ་དགོ་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་འགྲོ་འགྲུལ་འབད་བའི་སྐབས་དུས་ཡུན་རིངམོ་སྦེ་འགོར་དོ་ཡོདཔ་མ་ཚད་ལམ་གསརཔ་དེ་ལས་བརྟེན་ཏེ་མི་སྡེ་ལུ་ཕན་ཐོགས་མ་ཚུགས་པར་ཡོདཔ་སྦེ་བཤད་ཅི། གཞུང་ལམ་བདའ་སྟེ་འགྱོ་བའི་སྐབས་ལུ་ཟད་འགྲོ་སྦོམ་སྦེ་ར་གནོད་དོ་ཡོད་རུང་འཕྲང་ལམ་བདའ་སྟེ་ཟད་འགྲོ་ཉུང་སུ་ཅིག་ལས་བརྒལ་མི་གནས། ཏེ་གཞུང་གིས་འཕྲང་ལམ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་དོ་ཡོད་རུང་ལམ་འདི་ད་ལྟོ་ཡང་མཇུག་བསྡུ་མ་ཚུགས་པར་ཡོད། ལས་འགུལ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་ཡོདཔ་ལས་ལམ་སེལ་ནི་གི་ལཱ་འདི་མཇུག་མ་བསྡུ་བར་མི་བཞག་འོང་ཟེར་མནོཝ་མས། རྒེད་འོག་གི་ལམ་སེལ་ནི་གི་ལཱ་ནང་ཨུ་ཚུགས་བཀལ་མ་བཏུབ་པའི་དོགས་པ་ཡོད་རུང་རྒཔོ་དང་དམངས་མི་གིས་ལམ་འདི་མཇུག་བསྡུ་འོང་ཟེར་ར་མནོཝ་མས། འཁོར་ལམ་འདི་མགྱོགས་སུ་ཅིག་སྦེ་སེལ་ཚར་བའི་རེ་བ་ཨིན། དེ་བཟུམ་སྦེ་གཞུང་དང་རྒེད་འོག་གི་ཧོངས་ལས་འབད་རུང་ལཱ་འདི་ལོག་འགོ་བཙུགས་མནོ་བའི་རེ་བ་བསྐྱེད་དོ། ཏེ་ཁག་འབགཔ་འདི་གིས་ལཱ་མཇུག་མ་བསྡུ་མི་ལུ་བརྟེན་ང་བཅས་སྐོར་ལམ་དང་གཤགས་པ་ཤིང་ཧེ་ཧེ་དུས་ཡུན་ལེ་ཤ་སྦེ་འགོར་དོ་ཡོདཔ་ལས་དཀའ་ངལ་འདུག། ང་ར་དེད་གཡོགཔ་ཅིག་འབདཝ་ལས་རྒེད་འོག་དང་རྫོང་ཁག་གི་འཕྲང་ལམ་འདི་མཇུག་བསྡུ་སྦེ་སེལ་ད་པ་ཅིན་བཀའ་དྲིན་ཆེ་ནི་མས། ལམ་འདི་མཇུག་བསྡུ་ད་པ་ཅིན་བསམ་གྲུབ་ལྗོངས་མཁར་ལུ་མགྱོགས་སུ་ཅིག་སྦེ་ལྷོད་ཚུགས་ནི་མས། དེ་དང་གཅིག་ཁར་ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མི་ནང་ཁག་འབགཔ་དེ་གིས་ལཱ་འཕྲོ་མཐུད་དེ་འབད་མ་བཏུབ་མི་ལུ་བརྟེན་རྒེད་འོག་བདག་སྐྱོང་དང་ཁག་འབགཔ་གི་བར་ན་ཁྲིམས་ཀྱི་འདུན་སར་རྩོད་གཞི་ཆེ་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ད་རེས་ཁྲིམས་ཀྱི་འདུན་ས་ལས་ཁག་འབགཔ་དེ་གིས་གཞུང་ལུ་དངུལ་ཀྲམ་ས་ཡ་གཅིག་སྤྲོད་དགོ་པའི་བཀའ་རྒྱ་གནང་སྟེ་ཡོད་ཟེར་བཤད་ཅི། ད་རུང་རྒཔོ་གིས་སླབ་མི་ནང་ལམ་ལྷག་ལུས་སེལ་དགོཔ་ཡོད་མི་འདི་ད་རེས་ཀྱི་རྩིས་ལོ་ནང་ལུ་མཇུག་བསྡུ་ནི་གི་དོན་ལུ་རྒེད་འོག་བདག་སྐྱོང་གིས་གོང་འཕེལ་གྱི་ལས་འགུལ་ཆུང་བའི་ནང་ལས་མ་དངུལ་ས་ཡ་6་དེ་ཅིག་གི་ཞུ་བ་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སོས་དང་གླིང་བཞི་རྒེད་འོག་གི་མི་སེར་ཚུ་ཕར་འོག་ཚུར་ལོག་སྟེ་ར་ཐོན་དོ་ཡོདཔ་ལས་ཚ་གྱང་སྦོམ་སྦེ་ར་ལང་དགོཔ་བྱུང་སྟེ་ཡོདཔ་ཨིན་མས། ཏེ་དེ་ཡང་རྒེད་འོག་བདག་སྐྱོང་དང་མི་སེར་ཚུ་གིས་སླབ་མི་ནང་ལུ་ཕར་འོག་ཚུ་གི་སྒོ་ནོར་སེམས་ཅན་ཚུ་ལུ་ན་ཧིང་ལས་ར་གནོདཔ་བཀལ་མི་ལུ་བརྟེན་ཁོང་ལུ་གྱོང་སྦོམ་སྦེ་ར་ཕོག་ཡི་ཟེར་ཨིན་མས། རྒེད་འོག་འདི་ཚུ་ནང་ལུ་ཕར་འོག་མ་ཐོན་པར་ལོ་10་དེ་ཅིག་འགྱོ་བའི་གི་ཤུལ་ཏེ་ད་རུང་ན་ཧིང་ལས་ལོག་སྟེ་ར་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ནུག། རྒེད་འོག་གཉིས་ནང་ཕར་འོག་འདི་ཐོན་ནི་འགོ་བཙུགས་ཞིནམ་ལས་ཚུར་སྒོ་ནོར་སེམས་ཅན་200་ལྷགཔ་ཅིག་བསད་ཡོདཔ་ལས་དེ་གིས་མི་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་གངས་གཟིག་ཚུ་གིས་བོ་ཅུ་བཟུམ་གྱི་སེམས་ཅན་ཆུང་ཀུ་ཚུ་ལུ་གནོདཔ་བཀལ་དོ་ཡོད་རུང་ཕར་འོག་ཚུ་གིས་ནོར་སེམས་ཅན་འཇའ་རིས་རིས་ཡོད་མི་ཚུ་གུ་གནོདཔ་བཀལཝ་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་མི་ཚུ་གིས་སོས་རྒེད་འོག་ནང་ཕར་འོག་ཕོ་དང་མོ་གཅིག་དང་གཅིག་ཁར་ཕྱུ་གུ་ཅིག་འཆམ་ས་མཐོང་ནུག། ཡོདཔ་ཅིག་ན་ཧིང་ཚུན་ཚོད་ནང་འཁོད་ནང་ལུ་འདི་ཏེ་ཨ་ནི་རྒྱལ་རིགས་ཟེར་མི་འདི་ཏེ་སྐབས་ཅིག་ཁ་ལས་ཏེ་ལོ་རྒྱུས་མ་པ་ལས་ར་མ་གོ་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཏེ་དུས་ཅི་འབད་བའི་སྒང་ལས་ཏེ་དུས་ཅི་ཟླཝ་ལྔ་དྲུག་ང་བཅས་ནི་དབྱར་རྩྭ་དགུན་འབུ་གི་སི་ཛན་ནང་ཨིན་མས་ལགས། ཨ་ནི་སྐབས་ལུ་འབད་བ་ཅིན་ཏེ་ཡོདཔ་ཅིག་རྟ་བསྡོམས་ཏེ་ར་རྟ་བཞི་ཨིན་ན་ལྔ་ཨིན་ན་ཅིག་ཏེ་དེ་ལས་གཡག་གཉིས་ཨིན་ན་ཅིག་ཏེ་དེ་ལས་དྲེལ་གསུམ་ཨིན་ན་ཅིག་ཨ་ནེམ་ཅིག་ཏེ་ཁོང་གིས་ང་བཅས་གཡུས་ཁར་ཨ་ནི་སྦེ་གནོདཔ་བཀལ་ད་པའི་གི་ལོ་རྒྱུས་ཅིག་ང་བཅས་ལུ་སླབ་དེས་ལགས། ཨ་ནི་སྦེ་ཟེར་ད་ནུག། ན་ཧིང་འདི་གཉིས་དེ་ཅིག་ལས་མིན་འདུག་ལགས། ཏེ་དུས་ཅི་འདི་ད་གསུམ་དེ་ཅིག་འདུག་ལགས། ཕྱུ་གུ་ཚར་ཏེ། ད་ཨ་ནི་གི་སྦེ་ནོར་དང་དྲེལ་དང་ཏེ་གཡག་ཡང་ད་ལོ་དྲུག་མ་ཅིག་ཏེ་བསད་བསདཔ་མས་ལགས་ཁོ་གིས། ཨ་ནི་སྦེ་ད་དྲེལ་ད་ཏེ་གནམ་མེད་ས་མེད་བསདཔ་མས་ལགས། མངམ་ར་ང་ར་གིས་ར་ད་ལྟོ་ནོར་ད་ན་ཧིང་ནོར་15་དེ་བསད་དེ་ལགས། ནོར་དེ་འོང་ལགས། ཏེ་དུས་ཅི་དྲེལ་ཅིག་བསད་དེ་ལགས། ང་རའི་སྤྱི་འོག་ནང་འབད་བ་ཅིན་གནོདཔ་མང་སུ་ཅིག་བཀལ་ཡི་ཟེར་ཞུ་ནི་ལགས། ཏེ་ད་དེ་རྒྱལ་རིགས་འདི་ག་ཅི་ར་གནོདཔ་བཀལཝ་མས་ཟེར་བ་ཅིན་མང་ཆེ་ཤོས་ཅིག་རྟ་དང་དྲེལ་འབདཝ་ད་དྲེལ་ལུ་མངམ་གནོདཔ་བཀལཝ་མས་ཟེར་ལགས། དེ་ལས་ནོར་ནི་བུ་ཅུང་སྐྱེ་ནི་ཡོད་མི་འདི་ཚུ་མངམ་བཀལཝ་མས་ཟེར་ལགས། ཏེ་ད་ཁོང་གི་ཁ་ཐུག་ལས་སྙན་ཞུ་ག་ཅི་ར་ལྷོད་ཅི་ཟེར་བ་ཅིན་དྲེལ་ཁ་ཙ་ཁ་ཉིནམ་ར་ད་ང་ར་གིས་ཤེས་ཤེསཔ་ར་ཁོང་གིས་དྲེལ་གསུམ་བསད་སྦེ་ཏེ་ཨ་ནི་སྙན་ཞུ་ལྷོད་ཅི་ཟེར་ཞུ་ཡི་ལགས། ཞུ་དོ་ལགས། ཏེ་ཨ་ནི་ད་འཇིགས་མེད་རྡོ་རྗེ་གླིང་གླིང་ཚན་ནང་ལུ་ཏེ་ཨ་ནི་ཞུ་བ་ཅིག་ཕུལ་ཡི་ལགས། ཨ་ནི་འབདཝ་ད་ལུ་ང་བཅས་ར་རྒེད་འོག་བརྒྱུད་དེ་གིས་སྦེ་ཏེ་ད་ཡི་གུ་ཅིག་ཕུལ་དགོ་པས། ཏེ་མ་པ་ར་ཁོང་ཁ་ཐུག་ལས་འབད་ཐབས་འདི་གནམ་མེད་ས་མེད་ག་ཅི་མེད་ཟེར་ཨིན་པས་ལགས། ཏེ་ང་བཅས་ཀྱིས་སེམས་ཅན་འདི་ད་ཡར་རྒྱས་བཏང་ནི་མ་གཏོགས་ཅིག་གིས་བསད་ཐབས་འདི་མི་ཆོད་ཟེར་ཨིན་པས་ལགས། ཏེ་མི་སེར་གྱི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ལུ་ཏེ་སེམས་ཅན་གནོད་པ་སྦོམ་སྦེ་ར་བཀལ་ཏེ་སྦེ་ཏེ་གྱོང་གུད་ལེ་ཤ་ཅིག་ར་ཕོག་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གྱོང་གུད་ཕོག་པའི་ནང་དེ་ཉིད་ལས་ཏེ་ཁོ་གིས་བསད་པའི་སྒང་ལས་ང་བཅས་རྟ་དང་ནོར་ཟེར་མིན་འདུག་ལགས། ཏེ་ནོར་སྦོམ་དང་ཆུང་ཀུ་ཟེར་མིན་འདུག། ཏེ་ག་ར་བསདཔ་མས་ཟེར་ཞུ་ནི་ལགས། ཏེ་ཡོདཔ་ཅིག་ཧ་ལམ་ང་བཅས་ར་གི་ད་ལྟོ་གནས་ཚུལ་ཐོབ་མི་གི་ཏེ་གྱངས་ཁ་བལྟ་འབདཝ་ད་ལུ་ཡོདཔ་ཅིག་ཧ་ལམ་ཏེ་150་དེ་ཅིག་རྩིས་ལོ་གཉིས་ཀྱི་བར་ན་ལུ་ལགས། ལོ་གཉིས་ཀྱི་བར་ན་ལུ་ཏེ་ཨ་ནེམ་ཅིག་ལུ་གནོད་པ་བཀལ་ནུག་ཟེར་ཞུ་ནི་ལགས། ད་རུང་གླིང་བཞི་དང་སོས་ལུ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་ནང་པར་ཆས་བཙུགས་ཏེ་ཡོད་མི་ནང་ལུ་ཡང་ཕར་འོག་ཚུ་ཡོདཔ་སྦེ་བདའ་ཟུན་ནུག། ཏེ་གླིང་གའི་འགོ་དཔོན་ཚུ་དང་འཁྲིལཝ་ད་རང་བཞིན་ཉམས་སྲུང་སྡེ་ཚན་དང་འབྲུག་ལུ་ཡོད་མི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་ཞིབ་འཚོལ་འབད་མི་དེ་ནང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ས་གནས་ནང་ཕར་འོག་ཚུ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བོད་ལས་ཚུར་གྱི་སེམས་ཅན་ཅིག་མས་པ་ལགས། ད་ཨ་ནི་འདི་ཕར་ལས་ཚུར་འོང་སྟེ་གིས་སྦེ་ཏེ་ཧེ་མ་ནཱ་ཝུལཕ་འདི་ཕར་ཚུར་འོང་སྟེ་གིས་སྦེ་ནཱ་རོ་ཏེ་སྒོང་ག་ནི་བ་ཐོབ་པའི་གི་སེམས་ཅན་ཏེ་དྲེལ། དེ་ལས་མང་སུ་ཅིག་དྲེལ་གུ་ལུ་ཨ་ནི་སྦེ་འབདཝ་མས་ཟེར་ང་བཅས་ལུ་སྙན་ཞུ་ལྷོད་ཅི་ལགས། ད་སྙན་ཞུ་ལྷོད་ལྷོད་ཅི་ང་བཅས་ཀྱིས་ཏེ་ད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་ཏེ་གནམ་མེད་ས་མེད་ཅིག་ཆ་རོགས་འབད་སའི་ས་གོ་ཅིག་མ་མཐོང་ཟེར་མི་འདི་ང་བཅས་ཀྱིས་ཁོང་ལུ་ཨ་ནི་སྦེ་སྙན་ཞུ་འབད་ཡི་ལགས། ཏེ་འབད་མ་ཚུགས་པའི་གི་ས་གོ་འདི་ག་དེ་སྦེ་ཟེར་བ་ཅིན་སེམས་ཅན་འདི་ཕར་ལས་ཚུར་ལ་བཅད་དེ་གིས་སྦེ་ཚུར་འོང་ཞིནམ་ལས་གནོདཔ་བཀལ་སྦེ་ལོག་ཕར་རྒྱུག་མས་པ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་རྒྱལ་ཁབ་ནང་ལུ་ཧི་མ་ལ་ཡའི་ཕར་འོག་གི་གྱངས་ཁ་འདི་ཏན་ཏན་ཅིག་མི་ཤེས་ཟེར་ཨིནམ་ད་ཕར་འོག་འདི་དཀོན་སུ་ཅིག་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སོས་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། རྣམ་བཟང་ངི་སྐོར་ལས་ཞུ་གེ་ལགས། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་29་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་གཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་ལུ་འཛུལ་ནི་ཆོས་འཆད་ཉན་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་ཏེ་འབྲེལ་བ་ཡོད་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་བཟུམ་སྦེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་དེ་བཟུམ་སྦེ་འབྲུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་མིང་འབད་བ་ཅིན་ཨོ་རྒྱན་རྡོ་རྗེ་ཟེར་སླབ་ཨིན་ལགས། ད་ང་ར་གི་ལཱ་འབད་ས་འདི་སོལ་རྫུན་དང་རྫོང་ཁ་གོང་འཕེལ་ལས་ཁུངས་ནང་ལུ་ཕྱག་ཞུ་དོ་ཟེར་ཞུ་ནི་ལགས། ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཧོངས་ལས་འབད་ཞིནམ་ད་ལས་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་ཚུ་ལུ་གཞི་བཞག་སྟེ་གི་སྦེ་ཏེ་དོན་ཚན་བསྡོམས་ཀྱིས་ཁག་བདུན་ཡོད། དེ་ཚུ་དོན་ཚན་རེ་རེ་བཞིན་དུ་གི་གསལ་ཞུ་འདི་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་སྐད་འགོ་དཔོན་ཚུ་གིས་སྦེ་གསལ་ཞུ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་མིང་གི་ཡིག་དེབ་ཀྱི་སྐོར་ལས་གསལ་ཞུ་ཕུལ་ནི་སྦེ་ཨིན་ལགས། ད་མིང་གི་ཡིག་དེབ་འདི་ཡང་ལོ་ངོ་དག་པ་ཅིག་གི་ཧེ་མ་རྫོང་ཁ་གི་མིང་གི་ཡི་གུ་གི་དེབ་འདི་ལུ་ཏེ་ད་ལ་ལུ་ཅིག་གིས་ཏེ་ལག་ལེན་ལུ་ཅིག་སྦེ་མེདཔ་སྦེ་ཏེ་ཨ་ནི་སྦེ་གནས་ཏེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ད་ང་བཅས་ཀྱི་ཚིག་མཛོད་དང་མ་མཐུན་པའི་གི་ཡིག་དེབ། དཔེར་ན་མིང་གི་ཡི་གུ་གི་དེབ་ཀྱི་སྐབས་ལུ་ཏེ་ད་དུས་ད་ལྟ་བའི་ཡིག་དེབ་འབྲི་དགོ་ཟེར་མི་གི་ལས་སྡེ་རེ་རེ་གཉིས་གཉིས་རེ་འདུག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁོང་ར་དང་གཅིག་ཁར་ཏེ་གོ་བསྡུར་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི་ལགས། ཏེ་ཞལ་འཛོམས་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་མཐའ་མཇུག་ལུ་ཉོགས་བཤད་ཅན་གྱི་ཡིག་དེབ་ཀྱི་རིགས་འདི་ཚུ་ཁྱེད་ཚོ་ནང་བཙུགས་ཏེ་སྦེ་ཏེ་གྲོས་ཆོད་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གྲོས་ཆོད་གྲུབ་སྟེ་ཡོད་མི་འདི་ཚུ་ག་དེ་སྦེ་གྲུབ་སྟེ་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ང་གིས་རེ་རེ་བཞིན་དུ་སྦེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལྟོ་ངེ་གི་དོན་ཚན་ནང་ལུ་དང་པ་མིང་གི་ཡིག་དེབ་ནང་ལུ་ཁག་བཞི་ལུ་སྦེ་དབྱེ་སྟེ་ཡོད་ལགས། ཏེ་དང་པ་ར་རྫོང་ཁ་གི་ཡིག་དེབ་ཀྱི་རྒྱབ་ཁུངས་ཀྱི་སྐོར་ལས་ཅིག་ཞུ་ནི། དེ་ལས་མིང་གི་ཡིག་དེབ་འདི་ལག་ལེན་ལུ་ཏེ་ག་དེ་སྦེ་ཡོདཔ་ཨིན་ན་ལོ་ངོ་དག་པ་ཅིག་གི་ཧེ་མ་ཨ་ནི་ཅིག་ཞུ་ནི། དེ་ལས་ཆོས་ཀྱི་མིང་གྲུབ་ཚུལ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ཞུ་ནི། དེ་ལས་ང་བཅས་ལུ་ཏེ་རྒྱབ་རྟེན་གྱི་ཡིག་ཆ་ག་ཅི་ལུ་གཞི་བཞག་སྟེ་གི་སྦེ་འབདཝ་ཨིན་ན་ཨ་ནི་ཅིག་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཡིག་དེབ་ཀྱི་རྒྱབ་ཁུངས་བཟུམ་ཅིག་ཨིན་པ་ཅིན་ཏེ་ད་ང་བཅས་ཀྱིས་གོ་བསྡུར་ཞལ་འཛོམས་མང་རབས་ཅིག་ཚོགས། ཁྱེད་ཚོ་ནང་ཞལ་འཛོམས་ཀྱི་གྲོས་གཞི་སྦེ་བཙུགས། གྲོས་གཞི་ག་དེ་སྦེ་གྲུབ་ཅི་གོ་ཟེར་བ་ཅིན་ཏེ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་ཡི་གུ་གི་དེབ་དང་སྦྱོར་བ་ཚུ་ལུ་གནས་དགོ་པས། ད་ཨ་ནི་སྦེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་ཆ་འཇོག་གྲུབ་མི་དེ་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་དང་པ་ང་བཅས་ཀྱི་རྫོང་ཁ་གི་ཡིག་དེབ་ཀྱི་གཞི་རྟེན་དང་གཞི་རྩ་འདི་ཏེ་ག་ཅི་ཨིན་ན་ཏེ་དེ་ལུ་གཞི་བཞག་སྟེ་ཨིན་པས་ཞུ་ནི་ལགས། ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་དེ་སྒང་གཞི་བཙུགས་འབད་བའི་ནམ་དུས་ལས་ཚུར་ར་ཏེ་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་ག་ར་ཆོས་ཀྱི་ལུ་གཞི་བཞག་སྟེ་འབད་འོང་ནུག་པ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཞིནམ་ལས་ང་བཅས་ཀྱི་ཚིག་མཛོད་ལོ་བརྡ་གཞུང་ལོ་ཟེར་མི་འདི་བརྡ་སྦྱོར་གྱི་རྣམ་གཞག་ག་ཅི་ར་ཨིན་དེ་འབད་ཞིནམ་ལས་འདི་ཚུ་ག་ར་གཞི་འདི་ཆོས་ཀྱི་ལུ་བཞག་སྟེ་གི་སྦེ་ར་ཏེ་ཨ་ནེ་སྦེ་ར་གནས་ཏེ་ཡོད་པས་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་དར་ཁྱབ་ཡང་ཨ་ནེ་སྦེ་ར་འགྱོ་སྟེ་ང་བཅས་ཀྱི་ཚིག་མཛོད་འདི་ཚུ་ནང་ཨ་ནེ་སྦེ་ར་ཡོད་ཞུ་ནི་ལགས། ཏེ་དེ་མེན་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཆོས་ཀྱི་དང་འཁྲིལ་མ་དགོ་པར་ང་བཅས་ར་གི་སྲིད་བྱུས་ལམ་ལུགས་ཅིག་ཡོད་ལགས། ག་དེ་སྦེ་བཟོ་དགོཔ་ཨིན་ན་ད་ཨ་ནི་དང་འཁྲིལ་ཏེ་གི་སྦེ་གཏན་འཁེལ་བཟོ་དོ་ཞུ་ནི་ལགས། དེ་ལས་གཅིག་འདི་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ། ཏེ་ང་བཅས་ཀྱི་ཐབས་ལམ་གྱི་ཡིག་ཆ་མང་རབས་ཅིག་ཡོད་ལགས། ང་བཅས་ཧེ་མ་ཧེ་མ་གི་ཡིག་ཆ་ཚུ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་ཚུ་ང་བཅས་དུས་མཐུན་བཟོ་ཡི་ར་ཏེ་གཞི་འདི་འདི་ཚུ་ལུ་བཞག་སྟེ་གི་སྦེ་ར་འབད་དོ་ལགས། ད་ཨ་ནི་འབདཝ་ད་ལུ་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ་ཡིག་ཆ་འདི་ཚུ་ནང་ག་དེ་སྦེ་ཡོད་གོ་ཟེར་བ་ཅིན་ཏེ་རྒྱལ་ཡོངས་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་གཞི་རྟེན་འདི་ཆོས་ཀྱི་ལུ་ར་འབད་དགོ་པས། ཆོས་ཀྱི་ནང་མེད་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་དུས་ད་ལྟ་བའི་གི་ཡིག་དེབ་ལག་ལེན་འཐབ་སྟེ་གི་སྦེ་འབྲི་སྲོལ་ཡོད་ཞུ་ནི་ལགས། ཁྱེད་ཚོ་གི་ཞལ་འཛོམས་ནང་ལུ་གྲོས་ཆོད་འདི་ད་རྒྱབ་ཁུངས་ཨ་ནི་འདི་ཚུ་ལུ་གཞི་བཞག་སྟེ་གི་སྦེ་ཚིག་མཛོད་ནང་ལུ་ག་དེ་སྦེ་ཡོདཔ་ཨིན་ན་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ག་དེ་སྦེ་ཡོདཔ་ཨིན་ན་ཨ་ནི་ལུ་གནས་དགོ་པའི་ཆ་འཇོག་གྲུབ་སྟེ་ཡོད་ཞུ་ནི། དེ་ལུ་བརྟེན་ཏེ་གི་སྦེ་གོ་བརྡ་གི་ལས་རིམ་འདི་ཚུ་ཡང་ལེ་ཤ་ར་འགོ་འདྲེན་འཐབ་ཅི་ལགས། ཨིན་རུང་ཡང་ཏེ་དར་ཁྱབ་ཆེ་ཏོག་ཏོ་ཅིག་མ་འགྱོ་ཡི་མནོ་སྟེ་ད་ལྟོ་གི་ནང་འཁོད་ལུ་ཡང་ཏེ་ལ་ལུ་ཅིག་གིས་ཏེ་མགུ་འཐོམ་པའི་གི་གཞི་ལུ་འགྱུར་ཏེ་འདུག་མནོ་སྟེ་གི་སྦེ་ཏེ་ད་རེས་ཏེ་ད་ལོགས་སུ་སྦེ་ད་ནི་དུས་ཐུང་གི་གསལ་ཞུ་གི་ལས་རིམ་བཟོ་མི་འདི་དེ་ལས་བརྟེན་ཏེ་ཨིན་ལགས། ད་སྐད་ཡིག་གི་གདོང་ལེན་འདི་ག་དེ་སྦེ་འདུག་གོ་ཟེར་བ་ཅིན་ང་བཅས་ར་སྐད་ཡིག་ལུ་གདོང་ལེན་འདི་འདུག་ར་འདུག་པ་ལགས། ཏེ་ཡི་གུ་གི་དེབ་དང་སྦྱོར་བ་ཨིན་ཏེ་འབད་ཟེར་ཅི་རུང་ད་ངག་ཤེས་ཁ་ལས་སླབ་ནི་ཨིན་ཏེ་འབད་ཟེར་ཅི་རུང་འདི་ཚུ་ལུ་ཏེ་མཁས་མཆོག་མང་རབས་ཅིག་ཐོན་ཏེ་གི་སྦེ་རང་རང་སོའི་ཁུངས་རང་རང་སོ་སྐྱེ་མི་ལེ་ཤ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལུ་བརྟེན་ཏེ་གི་སྦེ་ད་ཨ་ནི་སྦེ་མ་འདྲཝ་སྦེ་ལག་ལེན་འཐབ་སྟེ་འོངམ་མས། ད་འདི་ཚུ་ལུ་ང་བཅས་ཀྱིས་འབད་ཐངས་ད་ཨ་ནི་སྦེ་འབད་དོ་ཟེར་ཞུ་ནི། ཏེ་ཉོགས་བཤད་ཅན་གྱི་ཡིག་དེབ་འདི་ཚུ་མཁས་ཚོགས་ནང་བཙུགས། མཁས་ཚོགས་ལས་གྲོས་གཞི་གྲུབ་མི་འདི་གུ་གནས་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ཀྱི་སྐད་ཡིག་གི་སྲིད་བྱུས་ཀྱི་ཡིག་ཆ་འདི་ཚུ་འབད་བ་ཅིན་ད་ཨ་ནི་སྦེ་ཡོད་ལགས། ཏེ་ད་ཤེས་ཡོན་འདི་ཚུ་ལུ་བཞག་པས་ལགས་ང་བཅས་ཀྱིས། ཏེ་ད་ལ་ལུ་ཅིག་ཏེ་གནམ་ལོ་2000གི་ཧེ་མ་ལས་ར་བརྩམས་བརྩམས་མི་གི་ཐབས་ལམ་ཡིག་ཆ་འདི་ཚུ་ཡོད། ཏེ་ལ་ལུ་ཅིག་ཏེ་ང་བཅས་ལྷན་རྒྱས་གཞུང་ཚོགས་ལས་ཆ་འཇོག་གྲུབ་པའི་གི་ཐབས་ལམ་ཡིག་ཆ་འདི་ཚུ་ཡོད། ཨ་ནི་འདི་ཚུ་ནང་ཁ་གསལ་སྦེ་ཡོད། ཏེ་འདི་ཚུ་ང་བཅས་ཡོངས་འབྲེལ་འཆར་སྒོ་ནང་ཡོད། ཨ་ནཱ་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཨ་ནི་ཞུ་ནི་ལགས། ད་ད་ལྟོ་མིང་གི་ཡིག་དེབ་ཨང་གཉིས་པ་མིང་གི་ཡིག་དེབ་ལག་ལེན་ལུ་ག་དེ་སྦེ་འདུག་ག། ད་ཨ་ནི་ཅིག་མདོར་བསྡུས་ཅིག་ཞུ་བ་ཅིན་འདས་པའི་གི་ལོ་ཚུ་ནང་ལུ་ད་ལྟོ་དེ་སྦེ་མེན་ལགས། ཏེ་འདས་པའི་ལོ་ཚུ་ནང་ཨ་ནི་བཟུམ་སྦེ་འདུག་ལགས། རྫོང་ཁའི་ཚིག་མཛོད་ཟེར་མི་ཚུ་ལུ་རྫོང་ཁ་གོང་འཕེལ་ལས་ཁུངས་ཀྱི་ཚིག་མཛོད་ནང་ལས་ཕར་ཡོད་པའི་གི་ཡིག་དེབ་ཨིན། ལག་ལེན་གཞན་ཟེར་མི་འདི་དུས་ད་ལྟ་བ་གི་ཡིག་དེབ་སྒྲིག་དགོ་ཟེར་མི་གི་ལྟ་བ་འཛིན་མི་འདི་ཚུ་གིས་ལག་ལེན་ཨ་ནི་བཟུམ་སྦེ་འཐབ་སྟེ་ཡོད་ལགས། ལོ་ངོ་དག་པ་ཅིག་གི་ཧེ་མ། ཏེ་འདི་ཚུ་ཡང་ད་ང་གིས་དག་པ་ཅིག་ད་ཨ་ནི་སྦེ་ལྷག་སྟེ་སྦེ་ཕུལ་བ་ཅིན་དཔེར་ན་ཐོབ་ལམ་ཟེར་མི་གི་ཡི་གུ་གི་དེབ་འདི་དུས་འདས་པ་གི་ཡིག་དེབ་ཨིན་ལགས། འདི་ཚུ་ང་བཅས་ཚིག་མཛོད་ནང་ཨ་ནི་སྦེ་ཡོད། ཨིན་རུང་ད་ལྟ་བ་གི་ཡིག་དེབ་སྒྲིག་དགོ་ཟེར་མི་འདི་ཚུ་གིས་དུས་ད་ལྟ་བ་ཡིག་དེབ་བཟོ་བའི་སྒང་ལས་ཐོབ་ལམ་ཟེར་སྔོན་འཇུག་ཨ་ཅིག་ཐེབས་སྦེ་བཀལ་ད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཏེ་ཚིག་མཛོད་འདི་ཚུ་དང་རྟགས་མ་མཐུན་པས་ཡ་ཟེར་ལགས། དཔེར་ན་དྲིས་ལན་ཟེར་མི་འདི་དུས་འདས་པ་གི་ཡིག་དེབ་ཨིན་ལགས། ང་བཅས་ཀྱི་ཚིག་མཛོད་ནང་ལུ། ཏེ་དུས་ད་ལྟ་བ་གི་ཡིག་དེབ་སྒྲིག་འགྱོ་ཅིག་འབད་བ་ཅིན་ཨའུ་ད་ར་ད་ཏྲ་ཟེར་སྔོན་འཇུག་ཨ་ཅིག་ཐེབས་སྦེ་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཡ་ཟེར་ལགས། ཏེ་འདི་བཟུམ་སྦེ་དཔེར་ན་གསར་སྐྱེས་ཟེར་མི་འདི་ཚུ་ཡང་ང་བཅས་དུས་འདས་པ་ལས་གྲུབ་པའི་གི་ཡིག་དེབ་མས་ལགས། འདི་ཚུ་ཏེ་རོགས་ཧེ་མ་ལས་ཆོས་སྐད་ནང་ར་དེ་སྦེ་འདུག་པ་ལགས། གསར་སྐྱེས་ཟེར་མི་ཨ་ནི་ད་ལྟོ་ང་གིས་ནཱ་ལུ་གསལ་ཞུ་ཕུལ་མི་འདི་ཚུ་དུས་འདས་པ་གི་ཡིག་དེབ་སྦེ་ང་བཅས་ཀྱི་ཚིག་མཛོད་ནང་དེ་སྦེ་ར་ལག་ལེན་ཨ་ནི་སྦེ་ར་འཐབ་བཞིན་འདུག། ཨིན་དེ་འབད་ཟེར་ཅི་རུང་དུས་ད་ལྟ་བའི་ཡིག་དེབ་སྒྲིག་དགོ་ཟེར་མི་འདི་ཚུ་གིས་ཏེ་དུས་ད་ལྟ་བཟོ་བའི་སྒང་ལས་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཐོན་སྡོད་ད་པས་ལགས། ད་ང་གིས་ད་ལྟོ་ནཱ་ལུ་གསལ་ཞུ་ཕུལ་མི་འདི་དག་པ་ཅིག་ར་ཨིན་ལགས། ཨ་ནི་བཟུམ་སྦེ་ཡིག་དེབ་མ་འདྲཝ་ལེ་ཤ་སྦེ་ཐོན་ད་པས་ལགས། མིང་གི་སྐབས་ལུ་ཡིག་དེབ་འདི་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་དུས་ད་ལྟ་བ་གི་ཡིག་དེབ་འདི་མིང་གི་སྐབས་ལུ་སྒྲིག་ཐབས་འདྲཝ་ཅིག་འབད་བ་ཅིན་དེ་ལས་ཏེ་ཡིག་དེབ་ག་ར་གྲུབ་འགྱོ་ནི་མས་ཟེར། ཏེ་ད་ཞལ་འཛོམས་ཁག་མང་རབས་ཅིག་ཚོགས་ཁོང་ར་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དེ་ལུ་ཞལ་འཆམ་བྱུང་སྟེ་གིས་སྦེ་ནཱ་ལས་ཕར་ཏེ་ང་བཅས་ཀྱི་རྫོང་ཁ་གི་ཚིག་མཛོད་ཀྱི་ཡིག་དེབ་ལུ་གནས་ནི་ཨིན་ཟེར་ཨ་ནི་སྦེ་ཆ་འཇོག་གྲུབ་སྟེ་ཡོད་ཟེར་ཞུ་ནི་ལགས། ད་ཨང་གསུམ་པ་ནང་ལུ་ཆོས་སྐད་ཀྱི་མིང་གྲུབ་ཚུལ། ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཡི་གུ་གི་དེབ་འདི་གཞི་བཞག་ས་ཆོས་སྐད་ལུ་ཨིན་ལགས། ཆོས་སྐད་ནང་ལུ་དུས་ད་ལྟ་བ་གི་ཡིག་དེབ་རྐྱངམ་ཅིག་ཨིན་ཟེར་མེད་པ་ལགས། མིང་གི་སྐབས་ལུ། ད་ག་དེ་སྦེ་ཡོད་གོ་ཟེར་བ་ཅིན་དཔེ་ཅིག་སྦེ་ཞུ་བ་ཅིན་དཔེར་ན་དུས་འདས་པ་ལས་གྲུབ་པའི་གི་ཡིག་དེབ་ཡོད་ལགས། སྐྱེས་སྐར་ལོ། དོན་གྲུབ་ལོ། བརྐྱངས་ཕྱག་ལོ། གྲུབ་ཐོབ་ལོ་ཟེར་མི་འདི་ཚུ་ཨ་ནི་དུས་འདས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན་དེ་ལས་ཡིག་དེབ་ཚུ་ག་ར་ཏེ་ཚིག་མཛོད་འདི་ཚུ་དང་མ་མཐུན་པའི་ཆོས་སྐད་དང་མ་མཐུན་པ་ཨ་ནི་སྦེ་འགྱོ་སྟེ་འོང་ལགས། དཔེར་ན་ང་ཅིག་ཞུ་བ་ཅིན་སྐྱེས་སྐར་ཟེར་མི་འདི་གུ་དུས་འདས་པ་གི་ཡིག་དེབ་མེན། འདི་དུས་ད་ལྟ་བ་གི་ཡིག་དེབ་སྦེ་བཟོ་དགོ་མིང་ཨིན་པས་ཟེར་བ་ཅིན་ས་ཀ་བཏགས་སྐ་ཡ་བཏགས་སྐྱ་ཀ་འགྲེང་བུ་ཀེ་ས་ཀ་བཏགས་སྐ་ར་སྐར་ཟེར་བཞག་དགོ་པས་ལགས། ཨ་ནི་བཀའ་བློན་ཆེན་ཆུང་ས་འདི་ག་ཏེ་མེད་པས་ཡ་ཟེར། དེ་བཟུམ་སྦེ་དོན་གྲུབ་ཟེར་མི་འདི་ལུ་ཡང་དུས་འདས་པ་གི་ཡིག་དེབ་མེན། སྔོན་འཇུག་ཨ་འདི་མིན་འདུག་པ། ཏེ་དུས་ད་ལྟ་བ་གི་བཟོ་ད་པ་ཅིན་སྔོན་འཇུག་ཨ་ཅིག་ཐེབས་བཙུགས་དགོ་ལགས། ད་ཨ་ནི་འབདཝ་ད་ག་ར་དཀྲུགས་འགྱོ་ནི་གི་ཉེན་ཡོད་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་མཁས་ཚོགས་ཀྱིས་ཏེ་གྲོས་ཆོད་འདི་ཏེ་ང་བཅས་གུ་གནས་དགོ་ཆོས་སྐད་ལྟར་དུ་སྦེ་བཞག་དགོ་ཟེར་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་དུས་ད་ལྟ་བ་གི་ཡིག་དེབ་འདི་ཡང་མེདཔ་མེན་ལགས། མང་ཆེ་བ་འདི་མིང་གི་སྐབས་ལུ་དུས་ད་ལྟ་བ་གི་ཡིག་དེབ་སྦེ་ར་འདུག་པ་ལགས། ད་ལྟོ་དཔེར་ན་ནཱ་བཟུམ་ཅིག་འབད་དེ་འབད་ཟེར་ཅི་རུང་རྐྱེན་སེལ་སྐུར་འདེབས་གྲུབ་ཆེན་ཁ་སྣོན་ཟེར་མི་འདི་ཚུ་དུས་ད་ལྟ་བ་གི་ཡིག་དེབ་ཨིན་ལགས། ཏེ་འདི་ཚུ་འདི་དུས་ད་ལྟ་བ་རང་འཇགས་སྦེ་ར་ཏེ་ཉོགས་བཤད་མེད་ཟེར་ཞུ་ནི་ལགས། དེ་ལས་མ་འོངས་པ་ལས་གྲུབ་པའི་གི་མིང་ཡང་གྱངས་ཁ་མེདཔ་སྦེ་ཡོད་ལགས། དཔེར་ན་ནཱ་དག་པ་ཅིག་ཞུ་བ་ཅིན་བཀའ་བསྒོ་བསྒྲུབ་བྱ་བརྐྱང་བསྐུམ་ཟེར་མི་འདི་ཚུ་ཨ་ནི་དུས་མ་འོངས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་དགོ་པ་ཅིན་དེ་ལས་ཏེ་དཔེར་ན་བཀའ་བསྒོ་བཟུམ་ཅིག་ལུ་ཆ་བཞག་རུང་ཡང་སྔོན་འཇུག་བ་འདི་བཏོག་དགོ་ནི་མས་ལགས། ད་ནཱ་ལུ་དུས་མ་འོངས་པ་ལུ་ག་དེ་སྦེ་འདུག། བའོ་ས་ཀ་བཏགས་སྒ་ན་རོ་བསྒོ་ཟེར་འདུག་པ་ལགས། བཀའ་བསྒོ་ཟེརཝ་ད་ལུ་ཨ་ནི་ད་ལྟ་བ་ལུ་བཟོ་བ་ཅིན་སྔོན་འཇུག་བ་འདི་བཏོག་དགོ་དགོ་ལགས། དེ་བཟུམ་སྦེ་ཏེ་ཨ་ནི་རིགས་བསྒྲེས་ཏེ་གིས་སྦེ་ཏེ་སྔོན་མ་གི་ཡིག་དེབ་དང་རྟགས་མ་མཐུན་པའི་ཨ་ནི་སྦེ་འགྱོཝ་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་དོན་ངོ་མ་ལུ་ང་གིས་ག་ཞུ་ནི་སྨོ་ཟེར་བ་ཅིན་ཏེ་མི་ད་ལྟོ་ང་གིས་གསལ་ཞུ་འདི་མིང་གི་ཡིག་དེབ་ཀྱི་སྐོར་ལས་ཨིན། མིང་གི་ཡིག་དེབ་འདི་ཏེ་འདི་ཚུ་ག་ར་ཏེ་དུས་ད་ལྟ་བ་གི་ཡིག་དེབ་ཟེར་མེན་པར་འབད་ཞིནམ་ད་ལས་ད་ལྟོ་ཚུན་ཚོད་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ཚིག་མཛོད་འདི་ཚུ་ནང་ག་དེ་སྦེ་ཏེ་ཡོདཔ་ཨིན་ན་སྨོ། དེ་ལུ་གཞི་བཞག་སྟེ་གིས་སྦེ་ལག་ལེན་འཐབ་དགོ་ཟེར་ཆ་འཇོག་གྲུབ་སྟེ་ཡོད། ཏེ་ཆ་འཇོག་གྲུབ་ཡོད་པའི་གི་ཏེ་ད་ང་བཅས་ཀྱི་ཞལ་འཛོམས་ཀྱི་གྲོས་ཆོད་ཏེ་མང་རབས་ཅིག་ཡོད་པའི་ནང་ལས་ང་གིས་ནཱ་ལུ་ཏེ་དག་པ་ཅིག་ནཱ་ལུ་གསལ་ཞུ་ཕུལ་འགྱོ་ཅིག་འབད་བ་ཅིན། ཁ་ཙ་ལས་ཨ་ནི་མཁས་ཚོགས་ཀྱི་ཞལ་འཛོམས་ཀྱི་གྲོས་ཆོད་འདི་ཚུ་ནང་ཡོད་ཟེར་ཞུ་ནི་ལགས། ཆ་འཇོག་ག་དེ་སྦེ་གྲུབ་གྲུབཔ་ཨིན་ན་ཁུངས་དང་དགོས་པ་ག་ཅི་ལས་བརྟེན་ཏེ་སྦེ་ཆ་འཇོག་གྲུབ་གྲུབཔ་ཨིན་ན། ཏེ་དེ་ལས་བརྟེན་ཏེ་གིས་སྦེ་ད་གཟིགས་མི་ག་ར་གིས་ང་བཅས་ར་ལྷག་པར་དུ་རྫོང་ཁ་ལག་ལེན་འཐབ་མི་ཚུ་གིས་ཚོད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ད་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། དེ་དང་འདྲཝ་སྦེ་རྫོང་ཁ་གི་ཡིག་དེབ་དང་འབྲེལ་བའི་གི་ སྟབས་མ་བདེཝ་ལག་ལེན་འཐབ་པའི་སྐབས་ལུ་ག་ཅི་ར་ཡོད་དེ་འབད་ཟེར་རུང་ཐད་ཀར་དུ་ང་བཅས་སོལ་རྫུན་དང་རྫོང་ཁ་གོང་འཕེལ་ལས་ཁུངས་ནང་གི་རྫོང་ཁ་གོང་འཕེལ་སྡེ་ཚན་དང་གཅིག་ཁར་ཏེ་འབྲེལ་བ་འཐབ་གནང་ཟེར་ག་ར་ལུ་གསོལ་འདེབས་སྦེ་ཞུ་ནི། ལགས་སོ་བཀའ་དྲིན་ཆེ་ལགས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ལས་ཆོས་དང་འབྲེལ་བའི་གི་ཏེ་བྱ་སྒོ་ཐབས་སུ་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40་ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ག་དེ་སྦེ་ཡར་སོ་ཡི་ག་ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་ད་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་སེ་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མོ་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30 40ཏེ་ཕར་ཆོ་ག་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ད་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་ནུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ན་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱུར་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མ་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རོགས་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་ལུ་ཧེ་མ་གེཊ་ཁྲ་བོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོདཔ་ཨིན། ད་སྦྱིན་བདག་ག་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་ས་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རོགས་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རོགས། ལེགས་ཤོམ་ར་སོང་ཡི་ལགས་རོགས། རྒྱ་གར་ལུ་ང་བཅས་ལུ་རྐང་བཙུགས་བཙུགས་འདུག་ལག་བཙུགས་བཙུགས་ཆུང་ཀུ་ཅིག་ཁྲག་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྒྱབ་ནང་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་ལྔ་ཅིག་ཐོབ་མི་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲཝ། ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་ 70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཨིན་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད། ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་འབག་འོང་དོ་བ་གིས་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་གུ་ར་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས་ཟེར། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ ཁོང་ར་གི་སྡོད་ཁྱིམ་འབད་འབད་འབད་ད་ཨ་ནི་སྦེ་འབད་ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ཏེ་མེན་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རོགས་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་ས་ལུ་འདི་བཞེངས་གནང་སྦེ་སྦེ། ད་ཨ་མའི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེད་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མའི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེད་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་ལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཐུགས་དགོངས་ཟག་མེད་འདུས་བྱས་སངས་རྒྱས་ཀྱི་བདག་ཉིད། གསུང་ཉིད་ཚངས་པའི་སྒྲ་དབྱངས་དམ་ཆོས་ཀྱི་རང་བཞིན། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། སྐྱེས་མཆོག་གཅིག་བསྡུས་ཨོ་རྒྱན་བླ་མ་དེ་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་འབྲེལ་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས། ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་ སྡུག་བསྔལ་རང་གི་རང་ལུ་ཡོད་པའི་གི་བདེ་བ་དང་ཏེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་ཏེ་གཞན་ལུ་སྟེར་བ་གཞན་གྱིས་མི་འདོད་པའི་གི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས་མོ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས་ནཱ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངོ་རྐྱང་ཚུ་གིས་ཀི་ལོ་ཝཊ་30་དང་དེའི་འོག་འཇུ་རུཕ་ཊོཔ་སོ་ལར་པ་ཝར་པི་ལེནཊ་བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30་ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་16་ལས་ཉིན་གྲངས་10་གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27་ལས་ནེ་པཱལ་ལུ་དེ་ལས་སྤྱི་ཟླ་12་པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90,000་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇ་ཡི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཧྲའུ་འདྲེ་མེན་ན། Silly question, man. མི་དེ་ཧྲའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90 བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ནང་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སའུ་དི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་དི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་དང་གཅིག་ཁར་ལུ་མཇལ་འཕྲད་གནང་། མི་དབང་རྒྱལ་བཙུན་མཆོག་གིས་ད་རེས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་20000བཟོ་ནི་གི་རྩིས་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་དི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་དི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་མོ་ཧམ་མད་བིན་སལ་མཱན་བིན་ཨབ་དུལ་ཨ་ཛིཛ་དང་གཅིག་ཁར་ལུ་མཇལ་འཕྲད་གནང་ནུག། མཇལ་འཕྲད་ལས་རིམ་གྱི་སྐབས་ལུ་སའུ་དི་ཨ་རེ་བི་ཡ་གི་འགོ་དཔོན་ཕྱི་འབྲེལ་བློན་པོ་རྒྱལ་སྲས་ཕའི་སཱལ་བིན་ཕར་ཧཱན་དང་ལམ་སེལ་བློན་པོ་རྒྱལ་སྲས་བ་དིར་བིན་ཨབ་དུ་ལ་བིན་ཕར་ཧཱན་དེ་ལས་ཚོང་འབྲེལ་བློན་པོ་མ་ཇིད་ཏེ་ཨལ་ཀ་ས་བི་དང་མི་མང་མ་རྩ་གཞི་བཙུགས་མ་དངུལ་གྱི་སྤྱི་འཛིན་ཡ་སར་ཨལ་རུ་མ་ཡན་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། འབྲུག་དང་སའུ་དི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་འཕྲལ་ཁམས་ཅིག་ཁར་ལུ་གཞི་བཙུགས་འབད་མི་དང་བསྟུན་ཏེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གཟིགས་སྐོར་གནང་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་སྒྲིང་སྒྲིང་བཟོ་ནི་དང་ཚོང་དང་མ་རྩ་གཞི་བཙུགས་ནང་ལུ་འོས་འབབ་ཚུ་བལྟ་ནི་གི་གོ་སྐབས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ད་རེས་རི་ཡད་ལུ་འགོ་འདྲེན་འཐབ་པའི་བསྒང་ཡོད་མི་Future Investment Initiative ཟེར་མི་ཞལ་འཛོམས་ནང་དབུ་བཞུགས་གནང་སྟེ་སྦེ་རྒྱལ་སྤྱི་གི་ཚོང་པ་དང་སྲིད་དོན་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་བཙུན་མཆོག་གིས་ད་རེས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་དང་ལམ་སྲོལ་ལྟེ་བའི་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་འགྲེམས་སྟོན་དང་ལམ་སྲོལ་ལྟེ་བའི་གི་སྐྱབས་འཛིན་ཡང་ཨིན་མས། ཏེ་རྟེན་འབྲེལ་དེ་ཁར་ལུ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཏེ་དེ་བཟུམ་སྦེ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་ཏེ་མི་དབང་རྒྱལ་པོའི་གི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་རྣམས་ཀྱིས་ཡང་གྲལ་བཞུགས་གནང་ནུག། རབ་གནས་ཀྱི་གསུང་ཆོག་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་ཕྱག་ཞུ་སྟེ་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡང་བྱོན་ནུག། གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མི་འཇིགས་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨམྲྀ་ཏ་པུཉྩ་ཁ། རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་ཉམས་གསོ་ཞུ་ནི་རྩིས་ཏེ་དབང་འདུས་ཆོས་གླིང་འགྲེམས་སྟོན་དང་ལམ་སྲོལ་ལྟེ་བ་གི་ལས་འགུལ་འདི་ལོ་10ལྷགཔ་ཅིག་འགོར་ཡོདཔ་ད་ལས་འགུལ་འདི་སྤྱི་ལོ་2012ལུ་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་འགོ་བཙུགས་གནང་ནུག། མི་དབང་རྒྱལ་བཙུན་མཆོག་གིས་ཕྱི་རྒྱལ་ལས་འགྲེམས་སྟོན་ཁང་གི་དོན་ལུ་འབྲུག་པའི་རྒྱལ་རབས་ཅན་གྱི་དངོས་པོ་ལེ་ཤ་བྱིན་ཡོད་མི་དང་ལས་འགུལ་གྱི་དོན་ལུ་མ་དངུལ་བྱིན་མི་འབྲུག་གི་མཉམ་རོགས་ཚུ་ལུ་བཀའ་དྲིན་དགའ་ཚོར་གསུངས་གནང་ཡི། ཕོ་བྲང་དང་ཐང་ཉམས་གསོ་དང་རྒྱ་སྐྱེད་བཏང་ནིའི་ལཱ་མ་འདྲཝ་ཚུ་རྒྱལ་སྤྱིའི་གྲོགས་རམ་འབད་མི་ཚུ་དང་US Ambassador's Fund for Cultural Preservation ཟེར་མི་ལམ་སྲོལ་ཉེན་སྲུང་གི་མ་དངུལ་དེ་ལས་འབྲུག་གཞུང་གིས་གྲོགས་རམ་འབད་དེ་འགོ་འདྲེན་འཐབ་ནུག། སྤྱི་ལོ་2024སྤྱི་ཟླ་བཞི་པའི་སྤྱི་ཚེས་25གི་ཚེ་མི་དབང་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་དང་བསྟུན་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་འདི་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་བཀོད་ཚོགས་ཅིག་གིས་སྐྱོང་གནང་ནི་ཨིན་མས། འགྲེམས་སྟོན་ཁང་འདི་མི་མང་གི་དོན་ལུ་སང་ཕོད་ལས་སྒོ་ཕྱེ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བུམ་ཐང་ལུ་ཡོད་པའི་རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་འདི་ཉམས་གསོ་ཞུ་ཞིནམ་ལས་ཏེ་འགྲེམས་སྟོན་དང་ལམ་སྲོལ་ལྟེ་བ་ཅིག་སྦེ་བཟོ་ཡོདཔ་ཨིན་མས། ཕོ་བྲང་འདི་སྤྱི་ལོ་1858ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་བཞེངས་ཡོདཔ་ད་ཕོ་བྲང་འདི་ཏེ་མི་དབང་འབྲུག་རྒྱལ་དང་པ་ལས་གསུམ་པ་ཚུན་གྱི་སྐུ་རིང་ལུ་རྒྱལ་པོའི་གི་ཕོ་བྲང་སྦེ་ལག་ལེན་འཐབ་གནང་ནུག། དབང་འདུས་ཆོས་གླིང་ཕོ་བྲང་འདི་ལོ་10ལྷགཔ་ཅིག་གི་རིང་ཉམས་གསོ་ཞུ་བའི་ཤུལ་ལུ་ད་རེས་འབྲུག་པའི་ཁྱད་ཆོས་བཟང་པོའི་ལམ་སྲོལ་དང་བཟོ་བཀོད་ཀྱི་སྲོལ་རྒྱུན་ཚུ་འགྲེམས་སྟོན་འབད་སའི་ས་གོ་ཅིག་ལུ་གྱུར་ཡོདཔ་ཨིན། ཏེ་ཕོ་བྲང་འདི་ཉམས་གསོ་སྦོམ་སྦེ་ར་ཞུ་ནི་འགོ་བཙུགས་ཡོདཔ་ད་དེ་ཡང་གླིང་ག་ལྷ་ཁང་དང་ཆུ་འཁོར་དེ་ལས་མདའི་བ་ཅོ་ཚུ་མ་བཏུབ་བཏུབ་སྦེ་བཟོ་ཡོདཔ་ཨིན་མས། ད་རུང་ཉམས་གསོའི་ལཱ་ཚུ་ཡང་རང་ལུགས་ཉམས་སྲུང་འབད་མི་མཁས་མཆོག་ཚུ་དང་ས་གནས་ཀྱི་བཟོཝ་ཚུ་གིས་འབད་ཡོདཔ་ད་ཚོན་ཚུ་ཡང་རང་བཞིན་གྱི་ཚོས་གཞི་ལེགས་ཤོམ་ཡོད་མི་ཚུ་ལག་ལེན་འཐབ་སྟེ་ཉམས་གསོ་ཞུ་ཡོདཔ་ཨིན་མས། དེ་བཟུམ་སྦེ་འགྲེམས་སྟོན་ཁང་དེ་ནང་ལུ་གསོལ་གྲལ་ག་དེ་སྦེ་འདུག་ག་བལྟ་ནི་དང་མེ་བསད་ནི་གི་ཅ་ཆས་ཚུ་དེ་ལས་གཞན་མི་ད་རེས་ནངས་པའི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་བཤད་ཅི། ཏེ་ད་ལྟོ་ག་ཏེ་ར་བལྟ་རུང་ཕོ་བྲང་དང་རྫོང་ག་ཏེ་འབད་རུང་ཏེ་ཨིང་སྐད་ནང་ཞུ་བ་ཅིན་ད་ཨེ་ལི་ཝེ་ཊར་ཟེར་སླབ་མི་འདི་བཙུགས་བཙུགསཔ་མིན་འདུག་ལགས། འདི་ཚུ་ཡང་ང་བཅས་ཕམ་རྒན་ཤོས་དེ་ལས་དབང་པོ་སྐྱོན་ཅན་ཚུ་འགྲེམས་སྟོན་ཁང་ནང་ལུ་མཇལ་ནི་ལུ་སྟབས་བདེ་ཏོག་ཏོ་ཞུ་ནི་བཟོ་ནི་གི་དོན་ལུ་འདི་ག་ར་བཙུགས་སྦེ་ཡོད་ཟེར་ཞུ་ནི། འགྲེམས་སྟོན་ཁང་ཚུ་གིས་འབྲུག་གི་རྒྱལ་རབས་དང་རྒྱལ་པོའི་ཕོ་བྲང་དེ་ལས་ནང་པའི་སྲོལ་རྒྱུན་ཚུ་གི་སྐོར་ལས་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་ཅ་རྙིང་དང་པར་ཚུ་གློག་བརྙན་ནང་སྦེ་སྟོན་ཏེ་དེ་གིས་ཕྱིའི་ལྟ་བཤལཔ་དང་རྒྱལ་ཁབ་ནང་འཁོད་ལས་འོང་མི་ཚུ་ལུ་ཉམས་མྱོང་སྦོམ་སྦེ་ར་བྱིན་ཚུགས་ནི་ཨིན་མས། ཏེ་འཛམ་གླིང་ནང་ལུ་ནང་འཁོད་ཀྱི་མཁས་མཆོག་ཚུ་གིས་འགྲེམས་སྟོན་ཁང་འདི་འབྲུག་པའི་ལམ་སྲོལ་གྱི་གཙུག་སྡེ་ཚུ་གི་ནང་ལས་གནས་ཚད་གསརཔ་ཅིག་སྦེ་བཟོ་ནུག། ཏེ་ང་བཅས་ཀྱི་བསམ་པ་ལུ་ཡང་ཏེ་ད་རུང་གཞན་མི་འགྲེམས་སྟོན་ཁང་གཞན་མི་ཚུ་གིས་དེ་ལས་དཔྱེ་ཅིག་བལྟ་སྟེ་ལ་ལུ་ཅིག་རུང་ནཱ་ལུ་ལེགས་ཤོམ་སྦེ་འོང་། ལ་ལུ་ཅིག་ཁོང་ནཱ་ཡང་ལེགས་ཤོམ་སྦེ་ཡོདཔ་འོང་། ཨ་ནི་ག་ར་གཅིག་ཁར་སྦེ་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་ལོ་རྒྱུས་དེ་ལས་ང་བཅས་ཀྱི་རང་ལུགས་འདི་ཚུ་ཨ་ཙི་ལེགས་ཤོམ་སྦེ་བཀྲམ་སྤེལ་འབད་ཚུགས་ནི་མས་ཟེར། ཏེ་ང་བཅས་ཀྱི་མ་འོངས་པའི་གི་ད་བུ་ཚུ་དང་བུམོ་ཚུ་གིས་ལེགས་ཤོམ་སྦེ་ཧ་གོ་ཚུགས་ནི་གོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། འགྲེམས་སྟོན་ཁང་དེ་ནང་རྒྱལ་རབས་ཅན་གྱི་དངོས་པོ་ཚུ་གསལ་སྟོན་འབད་ནི་ཨིནམ་མ་ཚད་ཤེས་ཡོན་དང་ལམ་སྲོལ་བརྗེ་སོར་དེ་བཟུམ་སྦེ་མི་སྡེའི་འཛིན་སྐྱོང་གི་ལྟེ་བ་ཅིག་སྦེ་འོང་ནི་ཨིན་མས། ཏེ་འགྲེམས་སྟོན་ཁང་དེ་གི་གནས་སྐབས་ཀྱི་འགྲེམས་སྟོན་ལས་རིམ་དང་གྲོང་གསེབ་ཞབས་ཏོག་གི་ལས་རིམ་དེ་ལས་ཞིབ་འཚོལ་ལས་རིམ་ཚུ་ཡང་འགོ་བཙུགས་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ནིའུ་ཡོག་ལུ་འབྲུག་གི་སྐུ་ཚབ་ཡིག་ཚང་ནང་སྦེ་འབྲུག་དང་ལེ་སོ་ཊོ་གི་བར་ན་ལུ་དོན་གཅོད་ཀྱི་མཐུན་ལམ་གཞུང་འབྲེལ་དུ་གཞི་བཙུགས་འབད་ཡོདཔ་ཨིན་མས། ཏེ་ལེ་སོ་ཊོ་འདི་སའུཐ་ཨ་ཕི་རི་ཀ་ལུ་ཁོབ་ཚུད་ཀྱི་རྒྱལ་ཁབ་ཅིག་ཨིན་མས། འཛམ་གླིང་སྤྱི་ཚོགས་ནང་ལུ་རྒྱལ་ཁབ་གཉིས་ཀྱི་སྐུ་ཚབ་ཚུ་གིས་དོན་གཅོད་ཀྱི་མཐུན་ལམ་འགོ་བཙུགས་པའི་གི་ཡིག་ཆ་གུ་ལུ་མཚན་རྟགས་བཀོད་ནུག། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་ལས་རིམ་འདི་ཁར་ལུ་སྐུ་ཚབ་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ལུ་དོན་གཅོད་ཀྱི་མཐུན་ལམ་འགོ་བཙུགས་ཚུགས་མི་ལུ་དགའ་ཚོར་ཚུ་བཤད་ཡོདཔ་ཨིན་མས། ཏེ་ད་རེས་སྐུ་ཚབ་གཉིས་ཀྱིས་ཟུང་ཕྱོགས་ཀྱི་མཉམ་འབྲེལ་ཧེང་སྐལ་སྒྲིང་སྒྲིང་བཟོ་ནི་གི་སྐོར་ལས་ཡང་བསྟུན་གྲོས་འབད་ནུག། ལེ་སོ་ཊོ་དང་ཆ་ཏེ་དོན་གཅོད་ཀྱི་མཐུན་ལམ་འགོ་བཙུགས་ཚུགས་མི་འདི་རྩིཝ་ད་ལུ་ཏེ་འབྲུག་རྒྱལ་ཁབ་ཀྱིས་ད་རེས་རྒྱལ་ཁབ་56དང་ཏེ་ཡུ་རོབ་རྒྱལ་ཚོགས་དང་གཅིག་ཁར་ལུ་དོན་གཅོད་ཀྱི་མཐུན་ལམ་ཡོདཔ་ཨིན་མས། བསམ་རྩེ་ལུ་གློག་ཤུགས་ལུ་བརྟེན་པའི་གི་གླ་འཁོར་གྱི་འཕྲུལ་གཏོར་བཅའ་བཟོ་འབད་ས་གི་ས་གོ་གཅིག་ལས་བརྒལ་མེད་མི་འདི་ཏེ་ལཱ་འབད་མ་བཏུབ་པར་ཟླཝ་བདུན་ལྷགཔ་ཅིག་སོང་ཡོདཔ་ལས་ཏེ་དེ་གིས་གླ་འཁོར་གྱི་དེད་གཡོགཔ་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་ལུ་འཕྲུལ་གཏོར་མགྱོགས་སུ་ཅིག་སྦེ་བཅའ་བཟོ་འབད་ནི་གི་འཕྲུལ་ཆས་འདི་དུས་ཅི་སྤྱི་ཟླ་གསུམ་པའི་གི་ནང་ལས་ཏེ་ལག་ལེན་འཐབ་མ་ཚུགས་པར་ལུས་ཏེ་ཡོདཔ་སྦེ་བཤད་ཅི། བསམ་རྩེ་ལུ་གློག་ཤུགས་ལས་བརྟེན་པའི་གླ་འཁོར་དྲུག་གི་དོན་ལུ་འཕྲུལ་གཏོར་བཅའ་བཟོ་འབད་ས་གཅིག་ལས་བརྒལ་མེད་མི་དེ་ཡང་ལཱ་འབད་མ་བཏུབ་མི་དེ་གིས་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་བཏང་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཁོང་ཆ་ཁྱབ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ནིའི་དོན་ལུ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་DC དང་AC ཟེར་འཕྲུལ་གཏོར་མགྱོགས་སུ་ཅིག་སྦེ་བཅའ་བཟོ་འབད་ནི་དང་སྤྱིར་བཏང་གི་འཕྲུལ་ཆས་གཉིས་ཆ་ར་བཙུགས་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་བཙུགས་ཏེ་ཟླཝ་དག་པ་ཅིག་གི་རྒྱབ་ལས་སྤྱི་ཟླ་གསུམ་པ་དང་བཞི་པའི་ནང་DC གི་འཕྲུལ་ཆས་འདི་ལུ་སྟབས་མ་བདེཝ་ཐོན་ནི་འགོ་བཙུགས་ནུག། དེ་དང་གཅིག་ཁར་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་འཕྲུལ་ཆས་འདི་བཅོ་ཁ་རྐྱབ་ནི་གི་དཔའ་བཅམ་ཡོད་རུང་འབད་མ་ཚུགསཔ་ཨིན་མས། དེ་འབདཝ་ལས་གླ་འཁོར་དེད་གཡོགཔ་ཚུ་ཐབས་ར་མེད་པར་སྣུམ་འཁོར་འཕྲུལ་གཏོར་ཁྱིམ་ནང་སྦེ་བཅའ་བཟོ་འབད་ནི་དང་ཡང་ཅིན་ཀི་ལོ་མི་ཊར་70མ་ལངམ་ཅིག་གི་ས་ཁར་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། མ་གཞི་AC ཟེར་མི་གློག་ཤུགས་ཀྱི་འཕྲུལ་ཆས་འདི་ལཱ་འབད་བཏུབ་དོ་ཡོད་རུང་འཕྲུལ་ཆས་བཅའ་བཟོ་འབད་ཚར་ཚར་དུས་ཡུན་རིངམོ་སྦེ་ར་འགོར་དགོཔ་ཐོན་དོ་ཡོདཔ་ལས་དེ་གིས་གླ་འཁོར་དེད་གཡོགཔ་ཚུ་འོང་འབབ་བཟོ་ནི་ལུ་ཐོ་ཕོག་མས་ཟེར་བཤད་ཅི། བསམ་རྩེ་གི་DC བཟུམ་ཅིག་འབད་བ་ཅིན་ད་མེདཔ་འགྱོ་སྦེ་ཡོདཔ་ཅིག་7-8་months འགྱོ་སྟེ་འབད་རུང་ཏེ་ད་ལྟོ་ཨ་ནི་མེན་ཊེ་ནེནསི་འབད་དེ་ལས་ཨ་ནི་བཅོ་ཁ་རྐྱབ་ཨ་ནི་ཅིག་ག་ནི་ཡང་མིན་འདུག་པ་ལགས། ཏེ་ཨ་ནི་མེདཔ་ལས་བརྟེན་དེ་ལས་ང་བཅས་ག་དེམ་ཅིག་སྦེ་ད་གལ་སྲིད་ག་དེམ་ཅིག་སྦེ་ཡར་ཐིམ་ཕུག་དང་སྤ་རོ་ལས་ནཱ་བསམ་རྩེ་བཟུམ་ཅིག་འོང་། དེ་ལས་ནཱ་DC འདི་མི་བཏུབ་པའི་སྒང་ལས་མི་མ་བཏུབ་ད་ཏེ་ང་བཅས་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་ཨ་ནི་གནམ་མེད་ས་མེད་ཐོནམ་མས་པ་ལགས། ཐོནམ་མས་པ་ལགས། ཕཱསཊ་ཅར་ཇིང་འདི་ཨིན་སི་ཊོལ་འབད་ནུག་ལགས། ང་བཅས་བསམ་རྩེ་ནང་ལུ། དེ་འབདཝ་ད་ཕང་ཤཱན་མིན་འདུག་ལགས། ད་ལྟོ་ཚུན་ཚོད། ད་ཨ་ནི་གིས་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་དཀའ་ངལ་སྦོམ་ཅིག་བྱུངམ་མས་ལགས། ཏེ་ང་བཅས་ཕར་དཔེ་འབད་བ་ཅིན་ང་ནཱ་གླ་འཁོར་བཏང་མི་ད་བསམ་རྩེ་རྫོང་ཁག་ནང་ལས་ད་ཕུན་ཚོགས་གླིང་ཨ་རྟག་ར་ང་བཅས་དྲོ་པ་ཕར་ཕུན་ཚོགས་གླིང་ནང་ལས་ཨིན་ཅི་མིན་ཅི་དྲོ་པ་ཧ་སག་ལས་ར་འོང་དགོ་པས་ལགས། ཨེ་ང་བཅས་པེ་སེན་ཇར་རེ་རེ་གཉིས་འབག་སྟེ་གིས་འབད་རུང་ནཱ་ཕུན་ཚོགས་གླིང་འོང་སྦེ་ཅརཇ་རྐྱབ་དགོ་པས་ལགས། ཏེ་ཨ་ཙི་རེ་ལེཊ་འགྱོ་བ་ཅིན་ཏེ་ནཱ་ཡང་ཕུན་ཚོགས་གླིང་ནང་ལས་ཡང་ཅར་ཇིང་སི་ཊེ་ཤཱན་གཉིས་ཡོད་ས་ནང་ལས་གཅིག་འདི་མེདཔ་འགྱོ། ཏེ་གཅིག་རྐྱངམ་ཅིག་ལགས། ཏེ་གློག་ཤུགས་ཀྱི་འཕྲུལ་ཆས་བཙུགས་ནི་དང་ཉམས་བཅོས་ཚུ་བསམ་རྩེ་འབྲུག་གློག་མེ་ལས་འཛིན་གྱིས་བཅོ་ཁ་རྐྱབ་དགོཔ་སྦེ་ཡོད་རུང་ཌི་སི་གིས་འཕྲུལ་ཆས་འདི་བཅོ་ཁ་རྐྱབ་མ་ཚུགས་ཟེར་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་འདི་གསརཔ་འབདཝ་ལས་ཁོང་གིས་བཅོ་མ་ཚུགསཔ་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་ཡི་ཟེར་ཨིན་མས། དེ་གིས་སྦེ་ཡིག་ཚང་ལྟེ་བ་ལས་སྡེ་ཚན་ཅིག་གིས་འོང་ནི་སྦེ་ཡོད་ཟེར་བཤད་ཅི། ད་རུང་འབྲུག་གློག་མེ་ལས་འཛིན་གྱིས་ཤུལ་ལས་དེ་བཟུམ་གྱི་དཀའ་ངལ་སེལ་ནིའི་དོན་ལས་གློག་ཤུགས་ནང་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱི་སླར་འབྱུང་ནུས་ཤུགས་ཀྱི་ལས་དོན་ནང་ལུ་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000བཟོ་ནི་གི་རྩིས་རྐྱབ་སྟེ་ཡོདཔ་ཨིན་མས། ཨིན་རུང་དམིགས་ཡུལ་དེ་སྦེ་བསྐྱེད་མི་འདི་འགྲུབ་ནི་གི་ཐད་ལུ་མ་དངུལ་འཚོལ་ནི་འདི་ལཱ་ཁག་སུ་ཅིག་སྦེ་ཡོདཔ་ཨིན་མས། ཏེ་མ་གཞི་འབྲུག་རྒྱལ་ཁབ་ཀྱིས་མ་དངུལ་ཚུ་རྒྱ་གར་ལས་འཚོལ་ནི་སྦེ་མནོ་བསམ་བཏང་ཡོད་རུང་ཏེ་རྒྱ་གར་གྱི་ཚོང་འབྲེལ་དངུལ་ཁང་ཚུ་ནང་ལས་སྐྱེད་ཀྱི་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་ཡོདཔ་ཨིན་མས། གནད་དོན་དེ་ཁ་ཙ་ཁ་ཉིནམ་འབྲུག་དང་རྒྱ་གར་གྱི་བར་ན་ལུ་སླར་འབྱུང་ནུས་ཤུགས་ཀྱི་ཞལ་འཛོམས་ཚོགས་པའི་གི་སྐབས་བཤད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འཛིན་རང་རྐྱང་གི་དབང་ལུ་བཏང་པ་ཅིན་མ་དངུལ་ཚུ་སྐྱེད་ཉུང་སུ་སྦེ་ཐོབ་ཚུགས་པའི་ཚད་གཞི་ཊི་རིཔལ་ཨེ་ནང་ཚུད་ཚུགས་ཟེར་ཨིན་མས། ཨིན་རུང་རྒྱ་གར་གྱི་ཚོང་འབྲེལ་གྱི་དངུལ་ཁང་ཚུ་གིས་འབྲུག་སླར་འབྱུང་གློག་མེ་ལས་འཛིན་ལུ་ཚད་གཞི་ཊི་རིཔལ་བི་བྱིན་ཡོདཔ་ལས་དེ་གིས་ལས་འཛིན་དེ་ལུ་སྐྱིན་འགྲུལ་བྱིན་ནི་དེ་ཉེན་ཁ་ཆེ་སུ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་སླར་འབྱུང་གློག་མེ་ལས་འཛིན་ལུ་སྐྱིན་འགྲུལ་ཚུ་ཐོབ་སྟེ་འབད་རུང་ཚད་གཞི་ཊི་རིཔལ་ཨེ་ཐོབ་མི་ལས་སྡེ་ཚུ་དང་ཕྱདཔ་ད་སྐྱེད་མཐོ་སུ་སྦེ་སྤྲོད་དགོཔ་ཨིན་མས། ཧེ་མ་འབྲུག་ལུ་གློག་མེ་ལས་འགུལ་ཚུ་ཨེ་ཤི་ཡན་གོང་འཕེལ་དངུལ་ཁང་དང་རྒྱ་གར་གཞུང་ལས་མ་དངུལ་གྲོགས་རམ་བྱིན་མི་ཚུ་བརྒྱུད་དེ་རྐྱབ་ཡོད་རུང་ད་ལས་ཕར་སླར་འབྱུང་ནུས་ཤུགས་ཀྱི་ལས་འགུལ་ལེ་ཤ་ཅིག་ནང་མ་རྩ་བཙུགས་མི་དང་འབྲེལ་མ་དངུལ་འཚོལ་ནི་དེ་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་མས། སྤྱི་ལོ་2015ལུ་རྒྱ་གར་གྱི་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དངུལ་ཁང་གིས་ནུས་ཁ་10གློག་མེ་ལས་འགུལ་རྐྱབ་ནིའི་དོན་ལས་རུ་པི་ཐེར་འབུམ་ཕྱེད་དང་གསུམ་བྱིན་ནུག། ཏེ་ད་རུང་ཁ་ཙ་ཁ་ཉིནམ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཁང་དེ་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནིའི་དོན་ལས་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱེད་ཉུང་སུ་སྦེ་ཐོབ་པ་ཅིན་ལས་འཛིན་རྐྱངམ་ཅིག་གིས་མ་དོ་བར་འབྲུག་དང་རྒྱ་གར་ལུ་གློག་མེ་སྤྱོད་མི་ཚུ་གི་དོན་ལུ་ཁྲལ་ཡང་མར་ཕབ་འབད་ཚུགས་ཟེར་ཨིན་མས། ཊི་རིཔལ་ཨེ་རེ་ཊིང་དང་ང་བཅས་ར་འབད་བ་ཅིན་ཕར་ད་ང་བཅས་ལས་འཛིན་འདི་ཕར་རྒྱ་གར་གྱི་རྒྱལ་ཁབ་ནང་སྡོད་སྡོདཔ་ཨིན་པ་ཅིན་ཏེ་ང་བཅས་ཊི་རིཔལ་ཨེ་གི་རེ་ཊིང་ཐོབ་མི་འདི་ནཱ་ལུ་ང་བཅས་ཊི་རིཔལ་བི་གི་རེ་ཊིང་ཐོབ་སྟེ་མས་པ། ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཐད་ཁར་གོང་ཚད་ང་བཅས་སྐྱེད་ཀྱི་གོང་ཚད་ཁྱད་པར་སྦོམ་སྦེ་ར་ཆགསཔ་མས། ཏེ་གོང་ཚད་འདི་བརྒྱ་ཆ་ལས་འབད་བ་ཅིན་3དང་4གི་བར་ན་གི་ཁྱད་པར་ཆགསཔ་མས་པ། ཏེ་ཨ་ནི་བཟུམ་ཅིག་གི་ལམ་ལུགས་སེལ་ཐབས་ཅིག་ཡོད་པ་ཅིན། ཞལ་འཛོམས་ཚོགས་ས་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཚུ་དང་ཕྱདཔ་ད་ལས་འཛིན་དེ་ལུ་ཚད་གཞི་མཐོ་སུ་ཐོབ་དགོཔ་ཅིག་ཨིན་ཟེར་བཤད་ཅི། གློག་མེ་ལས་འགུལ་ཚུ་མང་ཤོས་ར་ལོ་4 ལས་10ཚུན་ཚོད་ཀྱི་ཏེ་དེ་ནང་ལུ་ང་བཅས་ལས་འགུལ་འདི་བདག་འཛིན་འབད་དེ་ལས་ལས་འགུལ་འགོ་བཙུགས་ལཱ་འགོ་བཙུགས་ལཱ་དེ་ལས་ལས་འགུལ་འདི་འགོ་བཙུགས་ཞིནམ་ལས་ཏེ་གློག་མེ་བཟོ་ནི་གི་ཏེ་ལོ་10དེ་ཅིག་འགོརཝ་ད་ལུ་དེ་ནང་ལུ་ཡུན་རིངམོ་སྦེ་འགོར། དེ་ལས་དུས་ཚོད་དེ་ལས་ང་བཅས་ཀྱིས་ད་ལུ་དེ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ཅིག་དུས་ཚོད་འདི་ཐུང་ཀུ་ཅིག་སྦེ་ཏེ་ང་བཅས་ཀྱིས་ད་ལོ་20བ་ལས་ལྷགཔ་ཅིག་སྦེ་ཡོད་པ་ཅིན་འདི་ང་བཅས་ཏེ་སྐྱིན་འགྲུལ་བཏབ་ནི་གི་སྟབས་བདེ་ཏོག་ཏོ་ནི་མས། ང་བཅས་ཀྱི་ལས་འགུལ་ཚུ་མང་ཤོས་ར་ཏེ་ཡུན་རིངམོ་སྦེ་འགོར་ནི་དེ་གིས། འབྲུག་རྒྱལ་ཁབ་ནང་སླར་འབྱུང་ནུས་ཤུགས་ཀྱི་ནུས་པ་ཚུ་བཏོན་ཚུགས་ནིའི་དོན་ལས་མ་དངུལ་འཚོལ་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མི་སེར་ཚུ་ཁོང་གི་ས་གནས་འདི་བདེ་བ་ཐང་རྒེད་འོག་དང་གཅིག་ཁར་ལུ་མཐུད་མི་ཀི་ལོ་མི་ཊར་8འབད་མི་གི་འཕྲང་ལམ་སེལ་ནི་གི་ལཱ་འདི་ཆད་དེ་ཡོདཔ་ལས་སེམས་དང་མ་ལྡནམ་འདུག། འཕྲང་ལམ་འདི་སྤྱི་ལོ་2022སྤྱི་ཟླ་དང་པའི་གི་ནང་ལས་སེལ་ནི་འགོ་བཙུགས་ཡོདཔ་ད་ཏེ་ལམ་འདི་ན་ཧིང་མཇུག་བསྡུ་དགོཔ་ཨིན་མས། ཨིན་རུང་ཏེ་ད་ལྟོ་ཚུན་ལམ་ཀི་ལོ་མི་ཊར་4དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། མི་ཚུ་གིས་སླབ་མིའི་ནང་ལུ་འཕྲང་ལམ་འདི་སེལ་ཚར་བའི་སྒང་ལས་ཏེ་ཁོང་ཆ་ཁྱབ་རྫོང་ཁག་བདག་སྐྱོང་ཚུན་ཚོད་ལམ་ཐག་འདི་ཀི་ལོ་མི་ཊར་30ལྷགཔ་ཅིག་གིས་མར་ཕབ་འགྱོ་འོང་ཟེར་བཤད་ཅི། སྤྱི་ལོ་2022ལས་བདེ་བ་ཐང་ཉེ་ལང་དང་ཨོ་རོང་རྒེད་འོག་སུ་རྫོང་གི་བར་ན་སོ་ནམ་ཞིང་ལམ་སེལ་ནི་འགོ་བཙུགས་མི་དེ་གིས་མི་སེར་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དེ་ནུག། ཨིན་རུང་ལམ་སེལ་ནི་ལཱ་ཆད་མི་དེ་གིས་ད་རེས་མི་ཚུ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཀི་ལོ་མི་ཊར་62འབད་མི་དེ་ར་ལག་ལེན་འཐབ་དགོ་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་འགྲོ་འགྲུལ་འབད་བའི་སྐབས་དུས་ཡུན་རིངམོ་སྦེ་འགོར་དོ་ཡོདཔ་མ་ཚད་ལམ་གསརཔ་དེ་ལས་བརྟེན་ཏེ་མི་སྡེ་ལུ་ཕན་ཐོགས་མ་ཚུགས་པར་ཡོདཔ་སྦེ་བཤད་ཅི། གཞུང་ལམ་བདའ་སྟེ་འགྱོ་བའི་སྐབས་ལུ་ཟད་འགྲོ་སྦོམ་སྦེ་ར་གནོད་དོ་ཡོད་རུང་འཕྲང་ལམ་བདའ་སྟེ་ཟད་འགྲོ་ཉུང་སུ་ཅིག་ལས་བཀལ་མི་ནུས། ཏེ་གཞུང་གིས་འཕྲང་ལམ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་དོ་ཡོད་རུང་ལམ་འདི་ད་ལྟོ་ཡང་མཇུག་བསྡུ་མ་ཚུགས་པར་ཡོད། ལས་འགུལ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་ཡོདཔ་ལས་ལམ་བསལ་ནི་གི་ལཱ་འདི་མཇུག་མ་བསྡུ་བར་མི་བཞག་འོང་ཟེར་མནོཝ་མས། རྒེད་འོག་གིས་ལམ་བསལ་ནི་གི་ལཱ་ནང་ཨུ་ཚུགས་བཀལ་མ་བཏུབ་པའི་དོགས་པ་ཡོད་རུང་རྒཔོ་དང་དམངས་མི་གིས་ལམ་འདི་མཇུག་བསྡུ་འོང་ཟེར་ར་མནོཝ་མས། འཁོར་ལམ་འདི་མགྱོགས་སུ་ཅིག་སྦེ་བསལ་ཚར་བའི་རེ་བ་ཨིན། དེ་བཟུམ་སྦེ་གཞུང་དང་རྒེད་འོག་གི་ཧོངས་ལས་འབད་རུང་ལཱ་འདི་ལོག་འགོ་བཙུགས་མནོ་བའི་རེ་བ་བསྐྱེད་དོ། ཏེ་ཁག་འབགཔ་འདི་གིས་ལཱ་མཇུག་མ་བསྡུ་མི་ལུ་བརྟེན་ང་བཅས་སྐོར་ལམ་དང་གཤགས་པ་ཤིང་གི་ཧེ་ཧེ་དུས་ཡུན་ལེ་ཤ་སྦེ་འགོར་དོ་ཡོདཔ་ལས་དཀའ་ངལ་འདུག། ང་ར་དེད་གཡོགཔ་ཅིག་འབདཝ་ལས་རྒེད་འོག་དང་རྫོང་ཁག་གི་འཕྲང་ལམ་འདི་མཇུག་བསྡུ་སྦེ་བསལ་ད་པ་ཅིན་བཀའ་དྲིན་ཆེ་ནི་མས། ལམ་འདི་མཇུག་བསྡུ་ད་པ་ཅིན་བསམ་གྲུབ་ལྗོངས་མཁར་ལུ་མགྱོགས་སུ་ཅིག་སྦེ་ལྷོད་ཚུགས་ནི་མས། དེ་དང་གཅིག་ཁར་ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མི་ནང་ཁག་འབགཔ་དེ་གིས་ལཱ་འཕྲོ་མཐུད་དེ་འབད་མ་བཏུབ་མི་ལུ་བརྟེན་རྒེད་འོག་བདག་སྐྱོང་དང་ཁག་འབགཔ་གི་བར་ན་ཁྲིམས་ཀྱི་འདུན་སར་རྩོད་གཞི་ཆེ་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ད་རེས་ཁྲིམས་ཀྱི་འདུན་ས་ལས་ཁག་འབགཔ་དེ་གིས་གཞུང་ལུ་དངུལ་ཀྲམ་ས་ཡ་གཅིག་སྤྲོད་དགོ་པའི་བཀའ་རྒྱ་གནང་སྟེ་ཡོད་ཟེར་བཤད་ཅི། ད་རུང་རྒཔོ་གིས་སླབ་མི་ནང་ལམ་ལྷག་ལུས་སེལ་དགོཔ་ཡོད་མི་དེ་ད་རེས་ཀྱི་རྩིས་ལོ་ནང་ལུ་མཇུག་བསྡུ་ནི་གི་དོན་ལུ་རྒེད་འོག་བདག་སྐྱོང་གིས་གོང་འཕེལ་གྱི་ལས་འགུལ་ཆུང་བའི་ནང་ལས་མ་དངུལ་ས་ཡ་དྲུག་དེ་ཅིག་གི་ཞུ་བ་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སོས་དང་གླིང་བཞི་རྒེད་འོག་གི་མི་སེར་ཚུ་འཕརཝ་ཚུ་ལོག་སྟེ་ར་ཐོན་དོ་ཡོདཔ་ལས་ཚ་གྱང་སྦོམ་སྦེ་ར་ལང་དོ་ཡོདཔ་ཨིན་མས། དེ་ཡང་རྒེད་འོག་བདག་སྐྱོང་དང་མི་སེར་ཚུ་གིས་སླབ་མི་ནང་ལུ་འཕརཝ་ཚུ་གིས་སྒོ་ནོར་སེམས་ཅན་ཚུ་ལུ་ན་ཧིང་ལས་ར་གནོདཔ་བཀལ་མི་ལུ་བརྟེན་ཏེ་ཁོང་ལུ་གྱོང་སྦོམ་སྦེ་ར་ཕོག་ཡི་ཟེར་ཨིན་མས། རྒེད་འོག་འདི་ཚུ་ནང་ལུ་འཕརཝ་མ་ཐོན་པར་ལོ་བཅུ་ཐམ་དེ་ཅིག་འགྱོ་བའི་གི་ཤུལ་ཏེ་ད་རུང་ན་ཧིང་ལས་ལོག་སྟེ་ར་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ནུག། རྒེད་འོག་གཉིས་ནང་འཕརཝ་འདི་ཐོན་ནི་འགོ་བཙུགས་ཞིནམ་ལས་ཚུར་སྒོ་ནོར་སེམས་ཅན་200ལྷགཔ་ཅིག་བསད་ཡོདཔ་ལས་དེ་གིས་མི་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་གངས་གཟིག་ཚུ་གིས་བོ་ཅུ་བཟུམ་གྱི་སེམས་ཅན་ཆུང་ཀུ་ཚུ་ལུ་གནོདཔ་བཀལ་དོ་ཡོད་རུང་འཕརཝ་ཚུ་གིས་ནོར་སེམས་ཅན་འཇའ་རིས་རིས་ཡོད་མི་ཚུ་གུ་གནོདཔ་བཀལཝ་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་མི་ཚུ་གིས་སོས་རྒེད་འོག་ནང་འཕརཝ་ཕོ་དང་མོ་གཅིག་དང་གཅིག་ཁར་ཕྱུ་གུ་ཅིག་འཁྱམ་ས་མཐོང་ནུག། ཡོདཔ་ཅིག་ན་ཧིང་ཚུན་ཚོད་ནང་འཁོད་ནང་ལུ་འདི་ཏེ་ཨ་ནི་གེ་རེ་ཟེར་མི་འདི་ཏེ་སྐབས་ཅིག་ཁ་ལས་ཏེ་ལོ་རྒྱུས་མ་པ་ལས་ར་མ་གོ་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ཏེ་དུས་ཅི་འབད་བའི་སྒང་ལས་ཏེ་དུས་ཅི་ཟླཝ་ལྔ་དྲུག་ང་བཅས་ཨ་ནི་དབྱར་རྩྭ་དགུན་འབུ་གི་སི་ཛན་ནང་ཨིན་མས་ལགས། ཨ་ནི་སྐབས་ལུ་འབད་བ་ཅིན་ཏེ་ཡོདཔ་ཅིག་ད་བསྡོམས་ཏེ་ར་རྟ་བཞི་ཨིན་ན་ལྔ་ཨིན་ན་ཅིག་ཏེ་དེ་ལས་གཡག་གཉིས་ཨིན་ན་ཅིག་ཏེ་དེ་ལས་དྲེལ་གསུམ་ཨིན་ན་ཅིག་ཨ་ནེམ་ཅིག་ཏེ་ཁོང་གིས་ང་བཅས་གཡུས་ཁར་ཨ་ནི་སྦེ་གནོདཔ་བཀལ་ད་པའི་གི་ལོ་རྒྱུས་ཅིག་ང་བཅས་ལུ་སླབ་དེས་ལགས། ཨ་ནི་སྦེ་ཟེར་ད་ནུག། ན་ཧིང་འདི་གཉིས་དེ་ཅིག་ལས་མིན་འདུག་ལགས། ཏེ་དུས་ཅི་འདི་ད་གསུམ་དེ་ཅིག་འདུག་ལགས། ཕྱུ་གུ་ཚ་སྟེ། ད་ཨ་ནི་གི་སྦེ་ནོར་དང་དྲེལ་དང་ཏེ་གཡག་ཡང་ད་ལོ་དྲུག་མ་ཅིག་ཏེ་བསད་བསདཔ་མས་ལགས་ཁོ་གིས། ཨ་ནི་འབདཝ་ད་དྲེལ་ད་ཏེ་གནམ་མེད་ས་མེད་བསད་མས་ལགས། མངམ་ར་ང་ར་གིས་ར་ད་ལྟོ་ནོར་ད་ན་ཧིང་ནོར་15དེ་བསད་དེ་ལགས། ནོར་དེ་འོང་ལགས། ཏེ་དུས་ཅི་དྲེལ་ཅིག་བསད་དེ་ལགས། ཏེ་ང་རའི་སྤྱི་འོག་ནང་འབད་བ་ཅིན་གནོདཔ་མང་སུ་ཅིག་བཀལ་ཡི་ཟེར་ཞུ་ནི་ལགས། ཏེ་ད་དེ་གེ་རེ་དེ་ག་ཅི་ར་གནོདཔ་བཀལཝ་མས་ཟེར་བ་ཅིན་མང་ཆེ་ཤོས་ཅིག་རྟ་དང་དྲེལ་འབདཝ་ད་དྲེལ་ལུ་མངམ་གནོདཔ་བཀལཝ་མས་ཟེར་ལགས། དེ་ལས་ནོར་ནི་བུ་ཅུང་སྐྱེ་ནི་ཡོད་མི་དེ་ཚུ་མངམ་བཀལཝ་མས་ཟེར་ལགས། ཏེ་ད་ཁོང་གི་ཁ་ཐུག་ལས་སྙན་ཞུ་ག་ཅི་ར་ལྷོད་ཅི་ཟེར་བ་ཅིན་དྲེལ་ཁ་སྐྱེངམ་ར་ད་ང་ར་གིས་ཤེས་ཤེསཔ་ར་ཁོང་གིས་དྲེལ་གསུམ་བསད་སྦེ་ཏེ་ཨ་ནི་སྙན་ཞུ་ལྷོད་ཅི་ཟེར་ཞུ་ཡི་ལགས། ཞུ་དོ་ལགས། ཏེ་ཨ་ནི་ད་འཇིགས་མེད་རྡོ་རྗེ་གླིང་གླིང་ཚན་ནང་ལུ་ཏེ་ཨ་ནི་ཞུ་བ་ཅིག་ཕུལ་ཡི་ལགས། ཨ་ནི་འབདཝ་ད་ལུ་ང་བཅས་ར་རྒེད་འོག་བརྒྱུད་དེ་གིས་སྦེ་ཏེ་ད་ཡི་གུ་ཅིག་ཕུལ་དགོ་པས། ཏེ་མ་པ་ར་ཁོང་ཁ་ཐུག་ལས་འབད་ཐབས་འདི་གནམ་མེད་ས་མེད་ག་ཅི་མེད་ཟེར་ཨིན་པས་ལགས། ཏེ་ང་བཅས་ཀྱིས་སེམས་ཅན་འདི་ད་ཡར་རྒྱས་བཏང་ནི་མ་གཏོགས་ཅིག་གིས་བསད་ཐབས་འདི་མི་ཆོད་ཟེར་ཨིན་པས་ལགས། ཏེ་མི་སེར་གྱི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ལུ་ཏེ་སེམས་ཅན་གནོད་པ་སྦོམ་སྦེ་ར་བཀལ་ཏེ་སྦེ་ཏེ་གྱོང་གུད་ལེ་ཤ་ཅིག་ར་ཕོག་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གྱོང་གུད་ཕོག་པའི་ནང་དེ་ཉིད་ལས་ཏེ་ཁོ་གིས་བསད་པའི་སྒང་ལས་ང་བཅས་རྟ་དང་ནོར་ཟེར་མིན་འདུག་ལགས། ཏེ་ནོར་སྦོམ་དང་ཆུང་ཀུ་ཟེར་མིན་འདུག། ཏེ་ག་ར་བསདཔ་མས་ཟེར་ཞུ་ནི་ལགས། ཏེ་ཡོདཔ་ཅིག་ཧ་ལམ་ང་བཅས་ར་གི་ད་ལྟོ་གནས་ཚུལ་ཐོབ་མི་གི་ཏེ་གྱངས་ཁ་བལྟ་འབདཝ་ད་ལུ་ཡོདཔ་ཅིག་ཧ་ལམ་ཏེ་150དེ་ཅིག་རྩིས་ལོ་གཉིས་ཀྱི་བར་ན་ལུ་ལགས། ལོ་གཉིས་ཀྱི་བར་ན་ལུ་ཏེ་ཨ་ནེམ་ཅིག་ལུ་གནོད་པ་བཀལ་ནུག་ཟེར་ཞུ་ནི་ལགས། ད་རུང་གླིང་བཞི་དང་སོས་ལུ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་ནང་པར་ཆས་བཙུགས་ཏེ་ཡོད་མི་ནང་ལུ་ཡང་འཕརཝ་ཚུ་ཡོདཔ་སྦེ་བདའ་ཟུན་ནུག། ཏེ་གླིང་གའི་འགོ་དཔོན་ཚུ་དང་འཁྲིལཝ་ད་རང་བཞིན་ཉམས་སྲུང་སྡེ་ཚན་དང་འབྲུག་ལུ་ཡོད་མི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་ཞིབ་འཚོལ་འབད་མི་དེ་ནང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ས་གནས་ནང་འཕརཝ་ཚུ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བོད་ལས་ཚུར་གྱི་སེམས་ཅན་ཅིག་མས་པ་ལགས། ད་ཨ་ནི་འདི་ཕར་ལས་ཚུར་འོང་སྟེ་གི་སྦེ་ཏེ་ཧེ་མ་ནཱ་ཝུལཕ་འདི་ཕར་ཚུར་འོང་སྟེ་གི་སྦེ་ནཱ་རོ་ཏེ་སྒོང་ག་ནི་བ་ཐོབ་པའི་གི་སེམས་ཅན་ཏེ་དྲེད། དེ་ལས་མང་སུ་ཅིག་དྲེད་གུ་ལུ་ཨ་ནི་སྦེ་འབདཝ་མས་ཟེར་ང་བཅས་ལུ་སྙན་ཞུ་ལྷོད་ཅི་ལགས། ད་སྙན་ཞུ་ལྷོད་ལྷོད་ཅི། ང་བཅས་ཀྱིས་ཏེ་ད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ནེམ་སྦེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་ཏེ་གནམ་མེད་ས་མེད་ཅིག་ཆ་རོགས་འབད་སའི་ས་གོ་ཅིག་མ་མཐོང་ཟེར་མི་འདི་ང་བཅས་ཀྱིས་ཁོང་ལུ་ནེམ་སྦེ་སྙན་ཞུ་འབད་ཡི་ལགས། ཏེ་འབད་མ་ཚུགས་པའི་གི་ས་གོ་འདི་ག་དེ་སྦེ་ཟེར་བ་ཅིན་སེམས་ཅན་འདི་ཕར་ལས་ཚུར་ལཱ་བཅད་དེ་གི་སྦེ་ཚུར་འོང་ཞིནམ་ལས་གནོདཔ་བཀལ་སྦེ་ལོག་ཕར་འགྱོཝ་མས་པ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་རྒྱལ་ཁབ་ནང་ལུ་ཧི་མ་ལ་ཡའི་འཕརཝ་གི་གྱངས་ཁ་འདི་ཏན་ཏན་ཅིག་མི་ཤེས་ཟེར་ཨིནམ་ད་འཕརཝ་འདི་དཀོན་སུ་ཅིག་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སུད་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་ཏི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་དང་མཇལ་འཕྲད་གནང་ནུག། མི་དབང་རྒྱལ་བཙུན་མཆོག་གིས་ད་རེས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་ཕྱོགས་ཀྱི་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་དགེ་སློང་ནང་ལུ་འཛུལ་ནི་ཆོས་འཆད་ཉན་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་ཏེ་འབྲེལ་བའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་རབ་གནས་འབད་ནི་དེ་བཟུམ་སྦེ་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་རྒྱུ་Rooftop Solar Power Plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཐེངས་དངུལ་ཀྲམ་140,000་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཐེངས་དངུལ་ཀྲམ་90000་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇ་ཡི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100་བསྐྱེད་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90། བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་འདི་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ཟེར་གྱི་དཔྱེ་བཟུམ་སྦེ་ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་ཐབས་སུ་བཏབ་སྟེ་གིས་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གིས་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གིས་སྦེ་ད་རེས་ཉིནམ་ཅིག་ དྲོ་པ་ཆུ་ཚོད་10ལས་འགོ་བཙུགས་ཕྱི་རུ་ཆུ་ཚོད་6ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་ད་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་60དེ་ཅིག་གིས་ཧ་མ་གོ་བར་འདུག་ཟེར། 40གིས་དེ་ཧ་གོ་དེ་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གིས་སྦེ་ད་རིས་ང་བཅས་གོ་བརྡ་གི་ལས་རིམ་ནཱ་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ཡང་ད་རིས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་ཨེཆ་ཨེ་པ་སྒོམ་ཨོ་རྒྱན་ནཱ་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ང་བཅས་ར་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་འགྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིནམ་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། ད་ནཱ་མ་རྩ་འདི་ཨ་ནེམ་ཅིག་བཙུགས་ད་ཏེ་ཨ་ནེམ་ཅིག་བཙུགས་པ་ཅིན་ང་བཅས་ཁ་ཐུག་ལས་ཏེ་ཉིནམ་དག་པ་ཅིག་གི་ནང་འཁོད་ར་ཏེ་ནི་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ཡང་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ཏེ་ཁོང་གིས་མགུ་སྐོར་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་པའི་ཤུལ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་ད་ཆ་ང་བཅས་ར་གནས་ཚུལ་ནང་ཡང་ཐོན། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་དེ་ར་འདི་ད་གནམ་མེད་ས་མེད་ང་བཅས་ཀྱི་ལག་པར་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི། ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་འབད་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེསཔ་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གི་རེ་བ་གལ་ཆེ་ཨིན་རུང་ལས་མཇུག་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནང་ལས་ཁུངས་ཀྱི་གཙོ་འཛིན་ལུ་སྦེ་ལྟ་མ་ལོག་ནཱ་ལུ་ར་ཞུ་དགོ་ནི་མས། འབྲེལ་བ་ཡོད་པའི་གི་དབང་འཛིན་ཐད་ཀར་དུ་ཕྱག་ལཱ་གནང་གི་གནངམ་ལས་བརྟེན་ཏེ་གིས་སྦེ། ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་དེ་ནང་ལུ་ལྷམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་དེ་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་མགུ་སྐོར་དང་གཡོ་སྒྱུ་འདི་ལཱ་ག་ཅི་ར་འབད་རུང་མ་པ་ངན་ལྷད་ཀྱི་ལཱ་ག་ཅི་ར་འབད་རུང་མ་པ་མཇུག་མཐའ་མཇུག་འདི་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་རུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། དེ་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་ང་བཅས་དངུལ་ཁང་གི་རྩིས་ཁྲ་འདི་ཚུ་ར་ལག་ལེན་འཐབ་སྦེ་ཏི་རུ་ཕར་ཚུར་བཏངམ་མས་ཟེར་ཨ་ནི་སྦེ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་འདི་ནང་ལུ་ཚུདཔ་ཨིན་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལཱ་ག་ཅི་ར་འབད་རུང་མགུ་སྐོར་གྱི་ལཱ་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་ཏེ་འབྲེལ་བ་བཅུད་ངོ་མ་འཐབ་ས་འདི་ཏི་རུ་གི་སྒོ་ལས་འབདཝ་ད་ཏེ་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་ནི་འདྲཝ་ཡང་ཅིན་ལོག་ཁར་གླ་ཁར་བཏང་ནི་འདྲཝ་ཨ་ནི་བཟུམ་མའི་གི་གནད་དོན་ལེ་ཤ་འདུག་ཟེར། འདི་ཚུ་ཆོག་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་རོགས་ཁྲིམས་མཐུན་ཨིན་སྨོ། ལ་ལུ་ཅིག་ཚུལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་འདི་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་འདི་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་ཀྱིས་བདག་བཟུང་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་ང་གིས་དཔྱེ་སྦེ་དབྱེ་ཞུ་བ་ཅིན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་རུང་དངུལ་ཁང་འདི་ཚུ་གི་ནང་ལུ་ཡོད་ལགས། ཁོང་རའི་མར་ལུ་ད་རུང་འཕྲུལ་རིག་གི་ལམ་ལུ་བཙུགས་ཏེ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་ད་ལྟོ་ཨ་ནི་ལགས། ད་འདི་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས་ཞུ་ལོ། ད་འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅུག་མི་འདི་ཚུ་གིས་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་དངུལ་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཏིག་ཏིག་སྦེ་དགོ་ལགས། ད་དཔྱེ་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ད་འབྲུག་པའི་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་བཙུགས་དགོ་ལགས། དེ་ལས་ག་ཏེ་སྡོདཔ་ཨིན་ན་འདི་ཁ་བྱང་ལཱ་ག་ཅི་འབདཝ་ཨིན་ན། ཟླ་རིམ་གྱི་ཏོ་ལོབ་ག་དེ་སྦེ་ཐོབ་ཨིན་ན། དངུལ་ཕོགས་ག་དེ་སྦེ་ཐོབ་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་ཨང་འདི་ཚུ་ཡང་འདི་ནང་ལུ་ཐོ་བཀོད་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ལགས། ད་དཔྱེ་ཞུ་བ་ཅིན་ལགས། ད་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་ལུ་ད་ཟླ་རིམ་བཞིན་དེ་བཞིན་བལྟ་བ་ཅིན་ལགས། ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་བལྟ་བ་ཅིན་ད་ཟླ་རིམ་བཞིན་དུ་ཨའི་དང་པ་གི་ཏི་རུ་ཨ་ཙི་རེ་ཟད་སོང་སྦེ་བྱུང་ད་མ་ཤེས། དེ་བཞིན་དེ་མ་ཉི་མ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ད་རུང་AML སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོགས། ལགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ཏེ་ཉེན་བརྡ་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཐུ་རུ་འབདཝ་མས་ལགས། ལགས། སོ་ཨ་ནི་འདི་ཚུ་ཉེན་བརྡ་ལུ་དབྱེ་ཞིབ་འབད་ཏེ་འདི་ཚུ་འོས་འབབ་དང་ལྡན་ཡ་དངུལ་ལས་དབང་འཛིན་གསང་བའི་དངུལ་འབྲེལ་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU ཟེར་སླབ་མས་ལགས། ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷག་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR ཟེར་སླབ་འོང་ལགས། ཏེ་ལགས། STR ལགས། Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་དཔྱེ་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ཟླ་རིམ་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ཏེ་ཨ་ནི་ཚུ་ག་ར་ཨ་ནི་ཨིན་མས་ལགས། STR ཨིན་མས་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་ཡོངས་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལས་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་འབྲེལ་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད་ཨ་ནི་བཟུམ་སྦེ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས་ལགས། ང་བཅས་ནང་སྲིད་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་བརྗེད་ཁ་ཤོར། སྙན་ཞུ་འབད་ས་ལས་འབད་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད། ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་ཏེ་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་དང་དེ་བཟུམ་མའི་གི་ཉེན་ཁ་དེ་ཐོན་འོང་ཟེར་ནཱ་ལས་ཁུངས་ཀྱི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུངམ་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་མི་མང་ལུ་དེའི་ཐད་ཁར་ལྷོདཔ་ད་ ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40་ལང་མ་ལང་ཅིག་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོག་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP་ནམ་བར་འདི་མས། ཏེ་དེ་OTP་ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP་ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་དྲུང་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ཏེ་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གི་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP་ནམ་བར་འདི་མ་དང་པ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་བཏུབ་བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བརྡ་དེ་ཚུ་འབད་ད་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP་ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱེ་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱེ་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མི་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་སྟབས་མ་བདེཝ་དང་རིགས་འདྲ་འདྲ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་ཞུ་དགོ་པས་ཟེར། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་ཐབས་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བཱའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཏེ་ཏེ་སྐབས་ཨིན་ཊར་བེང་ཀིང་ཊེན་སེཀ་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཏེ་ཏེ་སྐབས་ལངས་རྒྱུ་ཏེ་ད་ག་ཏེ་ཚུ་སྦེ་མེད་པར་ཏེ་བར་ན་ཀོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདག་མ་བཟུང་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ ག་ཡ་ར་ཨུབ་རྩ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ཨ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་དུས་ལས་མ་སེལ་འགྱོ་ཅི་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ཡ་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་ཡང་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་རྟ་ཐེ་མཁན་ཕོག། ཡ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་འགན་དོ་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགེངས་དགོ་པས། རྒྱལ་གཞུང་འབྲུག་གི་ཁག་ཏེ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་བཟོ་ནི་གི་དོན་ལུ་ཐབས་ཤེས་མེད་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེ་སྨོ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་དེ་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མེད་བཟུམ་ནི་གི་ཐབས་ཤེས་མེད་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ད་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད་དེ་གིས་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་ཨོ་ཊི་པི་ནམ་བར་གྱིས་གཅིག། རང་གི་ཨའི་ཌི་ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གི་གུ་ས་ལས་ཕར་ཏི་རུ་ཚུ་ཡ་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་པའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ཨ་ནི་ཚུ་ལཱ་འགོ་བཙུགས་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱ་གཞུང་གི་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་བདའ་བཏང་མི་ཅིག་དགོ་པས་ལགས། རྒྱ་གཞུང་གི་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་བདའ་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་བདའ་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་འདི་གི་ས་གོ་རེ་ཡོད་ག་ཟེར་ཨིན་ལགས། ལགས་སོ་ལགས། ད་རྩིས་བདའ་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འགྲུལ་འབྲེལ་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་བདའ་བཏང་ནི་ཐད་ཁར་འདི་ཨ་ནི་ལགས། ད་རུང་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ཀེ་ཝའི་སི་འདི་ར་ཨཔ་ཌེཊ་འབད་དགོ་པས་ལགས། ཀེ་ཝའི་སི་ཨཔ་ཌེཊ་མིནསི་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ངེས་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུང་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ ཕྱི་ཁར་ཐོན་ཡར་སོང་སྦེ་ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་རྟག་ལུ་སྦེ་ག་ཨིནམ་སྦེ་ར་བཅུག་སྟེ་མར་ལས་མར་ཡར་འོང་མས་ལགས། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་སྦེ་ནི་འདི་ལུ་ཏེ་ང་བཅས་ཡང་གསང་བའི་གནད་དོན་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མེདཔ་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30་དང་དེའི་འོག་རྒྱུ་ rooftop solar power plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30་ལས་ཡར་ཐབས་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90,000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲེས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེས་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་ཏེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་ཚུགས་ཚུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་ཏི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་དང་མཇལ་འཕྲད་གནང་། མི་དབང་རྒྱལ་བཙུན་མཆོག་གིས་ད་རིས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་20,000བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་ཏི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་མོ་ཧ་མིད་བིན་སལ་མཱན་བིན་ཨབ་དུལ་ཨ་ཛིཛ་དང་མཇལ་འཕྲད་གནང་ནུག། མཇལ་འཕྲད་ལས་རིམ་གྱི་སྐབས་ལུ་སའུ་ཏི་ཨ་རེ་བི་ཡ་གི་འགོ་དཔོན་ཕྱི་འབྲེལ་བློན་པོ་རྒྱལ་སྲས་ཕའི་སཱལ་བིན་ཕར་ཧཱན་དང་ལམ་སྲོལ་བློན་པོ་རྒྱལ་སྲས་བ་དིར་བིན་ཨབ་དུ་ལ་བིན་ཕར་ཧཱན་ཏེ་དེ་ལས་ཚོང་འབྲེལ་བློན་པོ་མ་ཇིད་ཨལ་ཁ་ས་བི་དང་མི་མང་མ་རྩ་གཞི་བཙུགས་མ་དངུལ་གྱི་སྤྱི་འཛིན་ཡ་སིར་ཨལ་ར་མ་ཡན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། འབྲུག་དང་སའུ་ཏི་ཨ་རེ་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་འཕྲལ་ཁམས་ཅིག་ཁར་ལུ་གཞི་བཙུགས་འབད་མི་དང་བསྟུན་ཏེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་སྒྲིང་སྒྲིང་བཟོ་ནི་དང་ཚོང་དང་མ་རྩ་གཞི་བཙུགས་ནང་ལུ་འོས་འབབ་ཚུ་བལྟ་ནི་གི་གོ་སྐབས་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཏེ་ད་རེས་རི་ཡཱད་ལུ་འགོ་འདྲེན་འཐབ་པའི་སྒང་ཡོད་པའི་Future Investment Initiative ཟེར་མི་ཞལ་འཛོམས་ནང་ཡང་དབུ་བཞུགས་གནང་སྟེ་སྦེ་རྒྱལ་སྤྱིའི་ཚོང་པ་དང་སྲིད་དོན་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་བཙུན་མཆོག་གིས་ད་རེས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་དང་ལམ་སྲོལ་ལྟེ་བའི་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་འགྲེམས་སྟོན་དང་ལམ་སྲོལ་ལྟེ་བའི་གི་སྐྱབས་འཛིན་ཡང་ཨིན་མས། རྟེན་འབྲེལ་དེ་ཁར་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་རྒྱལ་ཡུམ་ཏེ་ཚེ་རིང་དཔལམོ་དབང་ཕྱུག་མཆོག་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་དེ་བཟུམ་སྦེ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་སྐལ་བཟང་ཆོས་སྒྲོན་དབང་ཕྱུག་མཆོག་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་རྣམས་ཀྱིས་ཡང་གྲལ་བཞུགས་གནང་ནུག། ཏེ་རབ་གནས་ཀྱི་གསུང་ཆོག་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་ཕྱག་ཞུ་སྟེ་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡང་བྱོན་ནུག། གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མི་འཇིགས་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་པུཉྩ་ཁ། རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་ཉམས་གསོ་ཞུ་ནི་རྩིས་ཏེ་དབང་འདུས་ཆོས་གླིང་འགྲེམས་སྟོན་དང་ལམ་སྲོལ་ལྟེ་བ་གི་ལས་འགུལ་འདི་ལོ་10ལྷགཔ་ཅིག་འགོར་ཡོདཔ་ད་ལས་འགུལ་འདི་སྤྱི་ལོ་2012ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་འགོ་བཙུགས་གནང་ནུག། མི་དབང་རྒྱལ་བཙུན་མཆོག་གིས་ཕྱི་རྒྱལ་ལས་འགྲེམས་སྟོན་ཁང་གི་དོན་ལུ་འབྲུག་པའི་རྒྱལ་རབས་ཅན་གྱི་དངོས་པོ་ལེ་ཤ་བྱིན་ཡོད་མི་དང་ལས་འགུལ་གྱི་དོན་ལུ་མ་དངུལ་བྱིན་མི་འབྲུག་གི་མཉམ་རོགས་ཚུ་ལུ་བཀའ་དྲིན་དགའ་ཚོར་གསུངས་གནང་ཡི། ཕོ་བྲང་དང་ཐང་ཉམས་གསོ་དང་རྒྱ་སྐྱེད་བཏང་ནིའི་ལཱ་མ་འདྲཝ་ཚུ་རྒྱལ་སྤྱིའི་གྲོགས་རམ་འབད་མི་ཚུ་དང་US Ambassador's Fund for Cultural Preservation ཟེར་མི་ལམ་སྲོལ་ཉེན་སྲུང་གི་མ་དངུལ་དེ་ལས་འབྲུག་གཞུང་གིས་གྲོགས་རམ་འབད་དེ་འགོ་འདྲེན་འཐབ་ནུག། སྤྱི་ལོ་2024 སྤྱི་ཟླ་4པའི་སྤྱི་ཚེས་25གི་ཚེ་མི་དབང་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་དང་བསྟུན་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སེལ་ལྟེ་བ་འདི་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་བཀོད་ཚོགས་ཅིག་གིས་སྐྱོང་གནང་ནི་ཨིན་མས། འགྲེམས་སྟོན་ཁང་འདི་མི་མང་གི་དོན་ལུ་སང་ཕོད་ལས་སྒོ་ཕྱེ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བུམ་ཐང་ལུ་ཡོད་པའི་གི་རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་འདི་ཉམས་གསོ་ཞུ་ཞིནམ་ལས་ཏེ་འགྲེམས་སྟོན་ཁང་དང་ལམ་སེལ་ལྟེ་བ་ཅིག་ལུ་བཟོ་ཡོདཔ་ཨིན་མས། ཕོ་བྲང་འདི་སྤྱི་ལོ་1858ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་བཞེངས་ཡོདཔ་ད་ཕོ་བྲང་འདི་ཏེ་མི་དབང་འབྲུག་རྒྱལ་དང་པ་ལས་གསུམ་པ་ཚུན་གྱི་སྐུ་རིང་ལུ་རྒྱལ་པོའི་གི་ཕོ་བྲང་སྦེ་ལག་ལེན་འཐབ་གནང་ནུག། དབང་འདུས་ཆོས་གླིང་ཕོ་བྲང་འདི་ལོ་10ལྷགཔ་ཅིག་གི་རིང་ཉམས་གསོ་ཞུ་བའི་ཤུལ་ལུ་ད་རེས་འབྲུག་པའི་ཁྱད་ཆོས་བཟང་པོའི་ལམ་སྲོལ་དང་བཟོ་བཀོད་ཀྱི་སྲོལ་རྒྱུན་ཚུ་འགྲེམས་སྟོན་འབད་སའི་ས་གོ་ཅིག་ལུ་གྱུར་ཡོདཔ་ཨིན། ཏེ་ཕོ་བྲང་འདི་ཉམས་གསོ་སྦོམ་སྦེ་ར་ཞུ་ནི་འགོ་བཙུགས་ཡོདཔ་ད་དེ་ཡང་གླིང་དཀར་ལྷ་ཁང་དང་ཆུ་འཁོར་དེ་ལས་མདའི་བ་ཅོ་ཚུ་མ་བཏུབ་བཏུབ་སྦེ་བཟོ་ཡོདཔ་ཨིན་མས། ད་རུང་ཉམས་གསོའི་ལཱ་ཚུ་ཡང་རང་ལུགས་ཉམས་སྲུང་འབད་མི་མཁས་མཆོག་ཚུ་དང་ས་གནས་ཀྱི་བཟོ་ཚུ་གིས་འབད་ཡོདཔ་ད་ཚོན་ཚུ་ཡང་རང་བཞིན་གྱི་ཚོས་གཞི་ལེགས་ཤོམ་ཡོད་མི་ཚུ་ལག་ལེན་འཐབ་སྟེ་ཉམས་གསོ་ཞུ་ཡོདཔ་ཨིན་མས། དེ་བཟུམ་སྦེ་འགྲེམས་སྟོན་ཁང་དེ་ནང་ལུ་གསོལ་གྲལ་ག་དེ་སྦེ་འདུག་ག་བལྟ་ནི་དང་མེ་བསད་ནི་གི་ཅ་ཆས་ཚུ་དེ་ལས་གཞན་མི་ད་རེས་ནངས་པའི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་བཤད་ཅི། ཏེ་ད་ལྟོ་ག་ཏེ་ར་བལྟ་རུང་ཕོ་བྲང་དང་རྫོང་ག་ཏེ་འབད་རུང་ཏེ་ཨིང་སྐད་ནང་ཞུ་བ་ཅིན་ད་ཨེ་ལི་ཝེ་ཊར་ཟེར་སླབ་མི་འདི་བཙུགས་བཙུགསཔ་མིན་འདུག་ལགས། འདི་ཚུ་ཡང་ང་བཅས་ཕམ་རྒས་ཤོས་དེ་ལས་དབང་པོ་སྐྱོན་ཅན་ཚུ་འགྲེམས་སྟོན་ཁང་ནང་ལུ་མཇལ་ནི་ལུ་སྟབས་བདེ་ཏོག་ཏོ་ཞུ་ནི་བཟོ་ནི་གི་དོན་ལུ་འདི་ག་ར་བཙུགས་སྦེ་ཡོད་ཟེར་ཞུ་ནི། འགྲེམས་སྟོན་ཁང་ཚུ་གིས་འབྲུག་གི་རྒྱལ་རབས་དང་རྒྱལ་པོའི་ཕོ་བྲང་དེ་ལས་ནང་པའི་སྲོལ་རྒྱུན་ཚུ་གི་སྐོར་ལས་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་ཅ་རྙིང་དང་པར་ཚུ་གློག་བརྙན་ནང་སྦེ་སྟོན་ཏེ་དེ་གིས་ཕྱིའི་ལྟ་བཤལཔ་དང་རྒྱལ་ཁབ་ནང་འཁོད་ལས་འོང་མི་ཚུ་ལུ་ཉམས་མྱོང་སྦོམ་སྦེ་ར་བྱིན་ཚུགས་ནི་ཨིན་མས། ཏེ་འཛམ་གླིང་ནང་ལུ་ནང་འཁོད་ཀྱི་མཁས་མཆོག་ཚུ་གིས་འགྲེམས་སྟོན་ཁང་འདི་འབྲུག་པའི་ལམ་སྲོལ་གྱི་གཙུག་སྡེ་ཚུ་གི་ནང་ལས་གནས་ཚད་གསརཔ་ཅིག་སྦེ་བཟོ་ནུག། ཏེ་ང་བཅས་ཀྱི་བསམ་པ་ལུ་ཡང་ཏེ་ད་རུང་གཞན་མི་འགྲེམས་སྟོན་ཁང་གཞན་མི་ཚུ་གིས་དེ་ལས་དཔྱེ་ཅིག་བལྟ་སྟེ་ལ་ལུ་ཅིག་རུང་ནཱ་ལུ་ལེགས་ཤོམ་སྦེ་འོང་། ལ་ལུ་ཅིག་ཁོང་ནཱ་ཡང་ལེགས་ཤོམ་སྦེ་ཡོདཔ་འོང་། ཨ་ནི་ག་ར་གཅིག་ཁར་སྦེ་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་གི་ལོ་རྒྱུས་དེ་ལས་ང་བཅས་ཀྱི་རང་ལུགས་འདི་ཚུ་ཨ་ཙི་ལེགས་ཤོམ་སྦེ་བཀྲམ་སྤེལ་འབད་ཚུགས་ནི་མས་ཟེར། ཏེ་ང་བཅས་ཀྱི་མ་འོངས་པའི་གི་ད་བུ་ཚུ་དང་བུམོ་ཚུ་གིས་ལེགས་ཤོམ་སྦེ་ཧ་གོ་ཚུགས་ནི་གོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། འགྲེམས་སྟོན་ཁང་དེ་ནང་རྒྱལ་རབས་ཅན་གྱི་དངོས་པོ་ཚུ་གསལ་སྟོན་འབད་ནི་ཨིནམ་མ་ཚད་ཤེས་ཡོན་དང་ལམ་སྲོལ་བརྗེ་སོར་དེ་བཟུམ་སྦེ་མི་སྡེའི་འཛིན་སྐྱོང་གི་ལྟེ་བ་ཅིག་སྦེ་འོང་ནི་ཨིན་མས། ཏེ་འགྲེམས་སྟོན་ཁང་དེ་གི་གནས་སྐབས་ཀྱི་འགྲེམས་སྟོན་ལས་རིམ་དང་གྲོང་གསེབ་ཞབས་ཏོག་གི་ལས་རིམ་དེ་ལས་ཞིབ་འཚོལ་ལས་རིམ་ཚུ་ཡང་འགོ་བཙུགས་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ནིའུ་ཡོག་ལུ་འབྲུག་གི་སྐུ་ཚབ་ཡིག་ཚང་ནང་སྦེ་འབྲུག་དང་ལེ་སོ་ཊོ་གི་བར་ན་ལུ་དོན་གཅོད་ཀྱི་མཐུན་ལམ་གཞུང་འབྲེལ་དུ་གཞི་བཙུགས་འབད་ཡོདཔ་ཨིན་མས། ཏེ་ལེ་སོ་ཊོ་འདི་སའུཐ་ཨ་ཕི་རི་ཀ་ལུ་སྐོར་ཚུ་གི་རྒྱལ་ཁབ་ཅིག་ཨིན་མས། འཛམ་གླིང་སྤྱི་ཚོགས་ནང་ལུ་རྒྱལ་ཁབ་གཉིས་ཀྱི་སྐུ་ཚབ་ཚུ་གིས་དོན་གཅོད་ཀྱི་མཐུན་ལམ་འགོ་བཙུགས་པའི་གི་ཡིག་ཆ་གུ་ལུ་མཚན་རྟགས་བཀོད་ནུག། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལས་རིམ་འདི་ཁར་ལུ་སྐུ་ཚབ་ཚུ་གིས་རྒྱལ་ཁབ་གཉིས་ཀྱི་བར་ན་ལུ་དོན་གཅོད་ཀྱི་མཐུན་ལམ་འགོ་བཙུགས་ཚུགས་མི་ལུ་དགའ་ཚོར་ཚུ་བཤད་ཡོདཔ་ཨིན་མས། ད་རེས་སྐུ་ཚབ་གཉིས་ཀྱིས་ཟུང་ཕྱོགས་མཉམ་འབྲེལ་ཧེང་སྐལ་སྒྲིང་སྒྲིང་བཟོ་ནི་གི་སྐོར་ལས་བསྟུན་གྲོས་འབད་ནུག། ཏེ་ལེ་སོ་ཊོ་དང་གཅིག་ཁར་དོན་གཅོད་ཀྱི་མཐུན་ལམ་འགོ་བཙུགས་མི་འདི་རྩིཝ་ད་ལུ་འབྲུག་རྒྱལ་ཁབ་ཀྱི་ཏེ་ད་རེས་རྒྱལ་ཁབ་56དང་ཡུ་རོབ་རྒྱལ་ཚོགས་དང་གཅིག་ཁར་ལུ་དོན་གཅོད་ཀྱི་མཐུན་ལམ་ཡོདཔ་ཨིན་མས། བསམ་རྩེ་ལུ་གློག་ཤུགས་ལུ་བརྟེན་པའི་གི་གླ་འཁོར་གྱི་འཕྲུལ་རྟ་བསྐྱར་གསོ་འབད་ས་གི་ས་གོ་གཅིག་ལས་བརྒལ་མེད་མི་འདི་ཏེ་ལཱ་འབད་མ་བཏུབ་པར་ཟླཝ་བདུན་ལྷགཔ་ཅིག་སོང་ཡོདཔ་ལས་ཏེ་དེ་གིས་གླ་འཁོར་གྱི་དེད་གཡོགཔ་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་ལུ་འཕྲུལ་རྟ་མགྱོགས་སུ་ཅིག་སྦེ་བསྐྱར་གསོ་འབད་ནི་གི་འཕྲུལ་ཆས་འདི་དུས་ཅི་སྤྱི་ཟླ་3པའི་གི་ནང་ལས་ལག་ལེན་འཐབ་མ་ཚུགས་པར་ཏེ་ལུས་ཏེ་ཡོདཔ་སྦེ་བཤད་ཅི། བསམ་རྩེ་ལུ་གློག་ཤུགས་ལས་བརྟེན་པའི་གླ་འཁོར་དྲུག་གི་དོན་ལུ་འཕྲུལ་རྟ་བསྐྱར་གསོ་འབད་ས་གཅིག་ལས་བརྒལ་མེད་མི་དེ་ཡང་ལཱ་འབད་མ་བཏུབ་མི་དེ་གིས་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་གློག་ཤུགས་ལུ་བརྟེན་པའི་སྣུམ་འཁོར་བཏང་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཁོང་ཆ་ཁྱབ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ནིའི་དོན་ལུ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་DC དང་AC ཟེར་འཕྲུལ་རྟ་མགྱོགས་སུ་ཅིག་སྦེ་བསྐྱར་གསོ་འབད་ནི་དང་སྤྱིར་བཏང་གི་འཕྲུལ་ཆས་གཉིས་ཆ་ར་བཙུགས་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་བཙུགས་ཏེ་ཟླཝ་དག་པ་ཅིག་གི་རྒྱབ་ལས་སྤྱི་ཟླ་3པ་དང་4པའི་ནང་DC གི་འཕྲུལ་ཆས་འདི་ལུ་སྟབས་མ་བདེཝ་ཐོན་ནི་འགོ་བཙུགས་ནུག། དེ་དང་གཅིག་ཁར་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་འཕྲུལ་ཆས་འདི་བཅོ་ཁ་རྐྱབ་ནི་གི་དཔའ་བཅམ་ཡོད་རུང་འབད་མ་ཚུགསཔ་ཨིན་མས། དེ་འབདཝ་ལས་གླ་འཁོར་དེད་གཡོགཔ་ཚུ་ཐབས་ར་མེད་པར་སྣུམ་འཁོར་འཕྲུལ་རྟ་ཁྱིམ་ནང་སྦེ་བསྐྱར་གསོ་འབད་ནི་དང་ཡང་ཅིན་ཀི་ལོ་མི་ཊར་70མ་ལངམ་ཅིག་གི་ས་ཁར་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། མ་གཞི་ཨེ་སི་ཟེར་མི་གློག་ཤུགས་ཀྱི་འཕྲུལ་ཆས་འདི་ལཱ་འབད་བཏུབ་དོ་ཡོད་རུང་འཕྲུལ་ཆས་བསྐྱར་གསོ་འབད་ཚར་ཚར་དུས་ཡུན་རིངམོ་སྦེ་ར་བཀོལ་དགོཔ་ཐོན་དོ་ཡོདཔ་ལས་དེ་གིས་གླ་འཁོར་དེད་གཡོགཔ་ཚུ་འོང་འབབ་བཟོ་ནི་ལུ་ཐོ་ཕོགཔ་མས་ཟེར་བཤད་ཅི། བསམ་གཟས་ཀྱི་ཌི་སི་བཟུམ་ཅིག་འབད་བ་ཅིན་ད་མེདཔ་འགྱོ་སྦེ་ཨིན་ཅི་7-8་months་འགྱོ་སྟེ་འབད་རུང་ཏེ་ད་ལྟོ་ཨ་ནི་མེན་ཊེ་ནེནསི་འབད་དེ་ལས་ཨ་ནི་བཅོ་ཁ་རྐྱབ་ཨ་ནི་ཅིག་ག་ནི་ཡང་མིན་འདུག་པ་ལགས། ཏེ་ཨ་ནི་མེདཔ་ལས་བརྟེན་དེ་ལས་ང་བཅས་ག་དེམ་ཅིག་སྦེ་ད་གལ་སྲིད་ག་དེམ་ཅིག་སྦེ་ཡར་ཐིམ་ཕུག་དང་སྤ་རོ་ལས་ནཱ་བསམ་རྩེ་བཟུམ་ཅིག་འོང་། དེ་ལས་ནཱ་ཌི་སི་འདི་མི་བཏུབ་པའི་སྒང་ལས་མ་བཏུབ་ད་ཏེ་ང་བཅས་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་ཨ་ནི་གནམ་མེད་ས་མེད་ཐོནམ་མས་པ་ལགས། ཐོནམ་མས་པ་ལགས། ཕཱསཊ་ཅར་ཇིང་འདི་ཨིན་སི་ཊོལ་འབད་ནུག་ལགས། ང་བཅས་བསམ་རྩེ་ནང་ལུ། དེ་འབདཝ་ད་ཕང་ཤཱན་མིན་འདུག་ལགས་ད་ལྟོ་ཚུན་ཚོད། ད་ཨ་ནི་གིས་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་དཀའ་ངལ་སྦོམ་ཅིག་བྱུངམ་མས་ལགས། ཏེ་ང་བཅས་ཕར་དཔེ་འབད་བ་ཅིན་ང་ནཱ་གླ་འཁོར་བཏང་མི་ད་བསམ་རྩེ་རྫོང་ཁག་ནང་ལས་ད་ཕུན་ཚོགས་གླིང་ཨ་རྟག་ར་ང་བཅས་དྲོ་པ་ཕར་ཕུན་ཚོགས་གླིང་ནང་ལས་ཨིན་ཅི་མིན་ཅི་དྲོ་པ་ཧ་སག་ལས་ར་འོང་དགོ་པས་ལགས། ཨེ་ང་བཅས་པེ་སེན་ཇར་རེ་རེ་གཉིས་འབག་སྟེ་གིས་འབད་རུང་ནཱ་ཕུན་ཚོགས་གླིང་འོང་སྦེ་ཅརཇ་རྐྱབ་དགོ་པས་ལགས། ཏེ་ཨ་ཙི་རེ་ལེཊ་འགྱོ་བ་ཅིན་ཏེ་ནཱ་ཡང་ཕུན་ཚོགས་གླིང་ནང་ལས་ཡང་ཅར་ཇིང་སི་ཊེ་ཤཱན་གཉིས་ཡོད་ས་ནང་ལས་གཅིག་འདི་མེདཔ་འགྱོ། ཏེ་གཅིག་རྐྱངམ་ཅིག་ལགས། ཏེ་གློག་ཤུགས་ཀྱི་འཕྲུལ་ཆས་བཙུགས་ནི་དང་ཉམས་བཅོས་ཚུ་བསམ་རྩེ་འབྲུག་གློག་མེ་ལས་འཛིན་གྱིས་བཅོ་ཁ་རྐྱབ་དགོཔ་སྦེ་ཡོད་རུང་ཌི་སི་གི་འཕྲུལ་ཆས་འདི་བཅོ་ཁ་རྐྱབ་མ་ཚུགས་ཟེར་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མིའི་ནང་འཕྲུལ་ཆས་འདི་གསརཔ་འབདཝ་ལས་ཁོང་གིས་བཅོ་མ་ཚུགསཔ་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་ཡི་ཟེར་ཨིན་མས། དེ་གིས་སྦེ་ཡིག་ཚང་ལྟེ་བ་ལས་སྡེ་ཚན་ཅིག་གིས་འོང་ནི་སྦེ་ཡོད་ཟེར་བཤད་ཅི། ད་རུང་འབྲུག་གློག་མེ་ལས་འཛིན་གྱིས་ཤུལ་ལས་དེ་བཟུམ་གྱི་དཀའ་ངལ་སེལ་ནིའི་དོན་ལས་གློག་ཤུགས་ནང་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱི་སླར་འབྱུང་ནུས་ཤུགས་ཀྱི་ལས་དོན་ནང་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཨིན་རུང་དམིགས་ཡུལ་དེ་སྦེ་བསྐྱེད་མི་འདི་གྲུབ་ནི་གི་ཐད་ལུ་མ་དངུལ་འཚོལ་ནི་འདི་ལཱ་ཁག་སུ་ཅིག་སྦེ་ཡོདཔ་ཨིན་མས། མ་གཞི་འབྲུག་རྒྱལ་ཁབ་ཀྱིས་མ་དངུལ་ཚུ་རྒྱ་གར་ལས་འཚོལ་ནི་སྦེ་མནོ་བསམ་བཏང་ཡོད་རུང་ཏེ་རྒྱ་གར་གྱི་ཚོང་འབྲེལ་དངུལ་ཁང་ཚུ་ནང་ལས་སྐྱེད་ཀྱི་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེ་བར་ཡོདཔ་ཨིན་མས། གནད་དོན་དེ་ཁ་ཙ་ཁ་ཉིནམ་འབྲུག་དང་རྒྱ་གར་གྱི་བར་ན་ལུ་སླར་འབྱུང་ནུས་ཤུགས་ཀྱི་ཞལ་འཛོམས་ཚོགས་པའི་གི་སྐབས་བཤད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འཛིན་རང་རྐྱང་གི་དབང་ལུ་བཏང་པ་ཅིན་མ་དངུལ་ཚུ་སྐྱེད་ཉུང་སུ་སྦེ་ཐོབ་ཚུགས་པའི་ཚད་གཞི་ཊི་རི་པཱལ་ཨེ་ནང་ཚུད་ཚུགས་ཟེར་ཨིན་མས། ཨིན་རུང་རྒྱ་གར་གྱི་ཚོང་འབྲེལ་གྱི་དངུལ་ཁང་ཚུ་གིས་འབྲུག་སླར་འབྱུང་གློག་མེ་ལས་འཛིན་ལུ་ཚད་གཞི་ཊི་རི་པཱལ་བི་བྱིན་ཡོདཔ་ལས་དེ་གིས་ལས་འཛིན་དེ་ལུ་སྐྱིན་འགྲུལ་བྱིན་ནི་དེ་ཉེན་ཁ་ཆེ་སུ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་སླར་འབྱུང་གློག་མེ་ལས་འཛིན་ལུ་སྐྱིན་འགྲུལ་ཚུ་ཐོབ་སྟེ་འབད་རུང་ཚད་གཞི་ཊི་རི་པཱལ་ཨེ་ཐོབ་མི་ལས་སྡེ་ཚུ་དང་ཕྱདཔ་ད་སྐྱེད་མཐོ་སུ་སྦེ་སྤྲོད་དགོཔ་ཨིན་མས། ཧེ་མ་འབྲུག་ལུ་གློག་མེ་ལས་འགུལ་ཚུ་ཨེ་ཤི་ཡན་གོང་འཕེལ་དངུལ་ཁང་དང་རྒྱ་གར་གཞུང་ལས་མ་དངུལ་གྲོགས་རམ་བྱིན་མི་ཚུ་བརྒྱུད་དེ་རྐྱབ་ཡོད་རུང་ད་ལས་ཕར་སླར་འབྱུང་ནུས་ཤུགས་ཀྱི་ལས་འགུལ་ལེ་ཤ་ཅིག་ནང་མ་རྩ་བཙུགས་མི་དང་འབྲེལ་མ་དངུལ་འཚོལ་ནི་དེ་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་མས། སྤྱི་ལོ་2015ལུ་རྒྱ་གར་གྱི་State Bank of India་ཟེར་མི་དངུལ་ཁང་གིས་ནི་ཀ་ཆུ་གློག་མེ་ལས་འགུལ་རྐྱབ་ནིའི་དོན་ལས་རུ་པི་ཐེར་འབུམ་ཕྱེད་དང་གསུམ་བྱིན་ནུག། ཏེ་ད་རུང་ཁ་ཙ་ཁ་ཉིནམ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཁང་དེ་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནིའི་དོན་ལས་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱེད་ཉུང་སུ་སྦེ་ཐོབ་པ་ཅིན་ལས་འཛིན་རྐྱངམ་གཅིག་གིས་མ་དོ་བར་འབྲུག་དང་རྒྱ་གར་ལུ་གློག་མེ་སྤྱོད་མི་ཚུ་གི་དོན་ལུ་ཁྲལ་ཡང་མར་ཕབ་འབད་ཚུགས་ཟེར་ཨིན་མས། ཊི་རི་པཱལ་ཨེ་རེ་ཊིང་དང་ང་བཅས་ར་འབད་བ་ཅིན་ཕར་ད་ང་བཅས་ལས་འཛིན་འདི་ཕར་རྒྱ་གར་གྱི་རྒྱལ་ཁབ་ནང་སྡོད་སྡོདཔ་ཨིན་པ་ཅིན་ཏེ་ང་བཅས་ཊི་རི་པཱལ་ཨེ་གི་རེ་ཊིང་ཐོབ་མི་འདི་ནཱ་ལུ་ང་བཅས་ཊི་རི་པཱལ་བི་གི་རེ་ཊིང་ཐོབ་སྟེ་མས་པ། ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཐད་ཁར་གོང་ཚད་ང་བཅས་སྐྱེད་ཀྱི་གོང་ཚད་ཁྱད་པར་སྦོམ་སྦེ་ར་ཆགསཔ་མས། ཏེ་གོང་ཚད་འདི་བརྒྱ་ཆ་ལས་འབད་བ་ཅིན་3་དང་4་གི་བར་ན་གི་ཁྱད་པར་ཆགསཔ་མས་པ། ཏེ་ཨ་ནི་བཟུམ་ཅིག་གི་ལམ་ལུགས་སེལ་ཐབས་ཅིག་ཡོད་པ་ཅིན། ཞལ་འཛོམས་ཚོགས་ས་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཚུ་དང་ཕྱདཔ་ད་ལས་འཛིན་དེ་ལུ་ཚད་གཞི་མཐོ་སུ་ཐོབ་དགོཔ་ཅིག་ཨིན་ཟེར་བཤད་ཅི། གློག་མེ་ལས་འགུལ་ཚུ་མང་ཤོས་ར་ལོ་4་ལས་10་ཚུན་ཚོད་ཀྱི་ཏེ་དེ་ནང་ལུ་ང་བཅས་ལས་འགུལ་འདི་བདག་འཛིན་འབད་དེ་ལས་ལས་འགུལ་འགོ་བཙུགས་ལཱ་འགོ་བཙུགས་ལཱ་དེ་ལས་ལས་འགུལ་འདི་འགོ་བཙུགས་ཞིནམ་ལས་ཏེ་གློག་མེ་བཟོ་ནི་གི་ཏེ་ལོ་10་དེ་ཅིག་འགོརཝ་ད་ལུ་དེ་ནང་ལུ་ཡུན་རིངམོ་སྦེ་འགོར། དེ་ལས་དུས་ཚོད་དེ་ལས་ང་བཅས་ཀྱིས་ད་ལུ་དེ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ཅིག་དུས་ཚོད་འདི་ཐུང་ཀུ་ཅིག་སྦེ་ཏེ་ང་བཅས་ཀྱིས་ད་ལོ་20་བ་ལྷགཔ་ཅིག་སྦེ་ཡོད་པ་ཅིན་འདི་ང་བཅས་ཏེ་སྐྱིན་འགྲུལ་བཏབ་ནི་གི་སྟབས་བདེ་ཏོག་ཏོ་འོང་ནི་མས། ང་བཅས་ཀྱི་ལས་འགུལ་ཚུ་མང་ཤོས་ར་ཏེ་ཡུན་རིངམོ་སྦེ་འགོར་ནི་དེ་གིས། འབྲུག་རྒྱལ་ཁབ་ནང་སླར་འབྱུང་ནུས་ཤུགས་ཀྱི་ནུས་པ་ཚུ་བཏོན་ཚུགས་ནིའི་དོན་ལས་མ་དངུལ་འཚོལ་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་གི་མི་སེར་ཚུ་ཁོང་གི་ས་གནས་འདི་བདེ་བ་ཐང་རྒེད་འོག་དང་གཅིག་ཁར་ལུ་མཐུད་མི་ཀི་ལོ་མི་ཊར་8འབད་མི་འཕྲང་ལམ་སེལ་ནི་གི་ལཱ་འདི་ཕྱིས་ཏེ་ཡོདཔ་ལས་སེམས་དང་མ་ལྡནམ་འདུག། འཕྲང་ལམ་འདི་སྤྱི་ལོ་2022སྤྱི་ཟླ་དང་པའི་གི་ནང་ལས་སེལ་ནི་འགོ་བཙུགས་ཡོདཔ་ད་ལམ་འདི་ན་ཧིང་མཇུག་བསྡུ་དགོཔ་སྦེ་ཨིན་མས། དེ་ཨིན་རུང་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་4དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། མི་ཚུ་གིས་སླབ་མིའི་ནང་ལུ་འཕྲང་ལམ་འདི་སེལ་ཚར་བའི་སྒང་ལས་ཁོང་ཆ་ཁྱབ་རྫོང་ཁག་བདག་སྐྱོང་ཚུན་ཚོད་ལམ་ཐག་འདི་ཏེ་ཀི་ལོ་མི་ཊར་30ལྷགཔ་ཅིག་གིས་མར་ཕབ་འགྱོ་འོང་ཟེར་བཤད་ཅི། སྤྱི་ལོ་2022ལས་བདེ་བ་ཐང་ཉེ་ལང་དང་ཨོ་རོང་རྒེད་འོག་སུ་རྫོང་གི་བར་ན་སོ་ནམ་ཞིང་ལམ་སེལ་ནི་འགོ་བཙུགས་མི་དེ་གིས་མི་སེར་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དེ་ནུག། ཨིན་རུང་ལམ་སེལ་ནི་ལཱ་ཕྱིས་མི་དེ་གིས་ད་རེས་མི་ཚུ་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཀི་ལོ་མི་ཊར་62འབད་མི་དེ་ར་ལག་ལེན་འཐབ་དགོ་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་འགྲོ་འགྲུལ་འབད་བའི་སྐབས་དུས་ཡུན་རིངམོ་སྦེ་འགོར་དོ་ཡོདཔ་མ་ཚད་ལམ་གསརཔ་དེ་ལས་བརྟེན་ཏེ་མི་སྡེ་ལུ་ཕན་ཐོགས་མ་ཚུགས་པར་ཡོདཔ་སྦེ་བཤད་ཅི། གཞུང་ལམ་བདའ་སྟེ་འགྱོ་བའི་སྐབས་ལུ་ཟད་འགྲོ་སྦོམ་སྦེ་ར་གནོད་དོ་ཡོད་རུང་འཕྲང་ལམ་བདའ་སྟེ་ཟད་འགྲོ་ཉུང་སུ་ཅིག་ལས་བརྒལ་མི་གནས། ཏེ་གཞུང་གིས་འཕྲང་ལམ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་དོ་ཡོད་རུང་ལམ་འདི་ད་ལྟོ་ཡང་མཇུག་བསྡུ་མ་ཚུགས་པར་ཡོད། ལས་འགུལ་འདི་གི་དོན་ལུ་ཟད་འགྲོ་སྦོམ་སྦེ་ར་བཏང་ཡོདཔ་ལས་ལམ་སེལ་ནི་གི་ལཱ་འདི་མཇུག་མ་བསྡུ་བར་མི་བཞག་འོང་ཟེར་མནོཝ་མས། རྒེད་འོག་གིས་ལམ་སེལ་ནི་གི་ལཱ་ནང་ཨུ་ཚུགས་བཀལ་མ་བཏུབ་པའི་དོགས་པ་ཡོད་རུང་རྒཔོ་དང་དམངས་མི་གིས་ལམ་འདི་མཇུག་བསྡུ་འོང་ཟེར་ར་མནོཝ་མས། འཁོར་ལམ་འདི་མགྱོགས་སུ་ཅིག་སྦེ་སེལ་ཚར་བའི་རེ་བ་ཨིན། དེ་བཟུམ་སྦེ་གཞུང་དང་རྒེད་འོག་གི་ཧོངས་ལས་འབད་རུང་ལཱ་འདི་ལོག་འགོ་བཙུགས་མནོ་བའི་རེ་བ་བསྐྱེད་དོ། ཏེ་ཁག་འབགཔ་འདི་གིས་ལཱ་མཇུག་མ་བསྡུ་མི་ལུ་བརྟེན་ང་བཅས་སྐོར་ལམ་དང་གཤགས་པ་ཤིང་ཧེ་ཧེ་དུས་ཡུན་ལེ་ཤ་སྦེ་འགོར་དོ་ཡོདཔ་ལས་དཀའ་ངལ་འདུག། ང་ར་དེད་གཡོགཔ་ཅིག་འབདཝ་ལས་རྒེད་འོག་དང་རྫོང་ཁག་གི་འཕྲང་ལམ་འདི་མཇུག་བསྡུ་སྦེ་སེལ་ད་པ་ཅིན་བཀའ་དྲིན་ཆེ་ནི་མས། ལམ་འདི་མཇུག་བསྡུ་ད་པ་ཅིན་བསམ་གྲུབ་ལྗོངས་མཁར་ལུ་མགྱོགས་སུ་ཅིག་སྦེ་ལྷོད་ཚུགས་ནི་མས། དེ་དང་གཅིག་ཁར་ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མིའི་ནང་ཁག་འབགཔ་དེ་གིས་ལཱ་འཕྲོ་མཐུད་དེ་འབད་མ་བཏུབ་མི་ལུ་བརྟེན་རྒེད་འོག་བདག་སྐྱོང་དང་ཁག་འབགཔ་གི་བར་ན་ཁྲིམས་ཀྱི་འདུན་སར་རྩོད་གཞི་ཕྱེ་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ད་རེས་ཁྲིམས་ཀྱི་འདུན་ས་ལས་ཁག་འབགཔ་དེ་གིས་གཞུང་ལུ་དངུལ་ཀྲམ་ས་ཡ་1སྤྲོད་དགོ་པའི་བཀའ་རྒྱ་གནང་སྟེ་ཡོད་ཟེར་བཤད་ཅི། ད་རུང་རྒཔོ་གིས་སླབ་མིའི་ནང་ལམ་ལྷག་ལུས་སེལ་དགོཔ་ཡོད་མི་དེ་ད་རེས་ཀྱི་རྩིས་ལོ་ནང་ལུ་མཇུག་བསྡུ་ནི་གི་དོན་ལུ་རྒེད་འོག་བདག་སྐྱོང་གིས་གོང་འཕེལ་གྱི་ལས་འགུལ་ཆུང་བའི་ནང་ལས་མ་དངུལ་ས་ཡ་6དེ་ཅིག་གི་ཞུ་བ་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སོས་དང་གླིང་བཞི་རྒེད་འོག་གི་མི་སེར་ཚུ་འཕརཝ་ཚུ་ལོག་སྟེ་ར་ཐོན་དོ་ཡོདཔ་ལས་ཚ་གྱང་སྦོམ་སྦེ་ར་ལང་དོ་ཡོདཔ་ཨིན་མས། དེ་ཡང་རྒེད་འོག་བདག་སྐྱོང་དང་མི་སེར་ཚུ་གིས་སླབ་མིའི་ནང་ལུ་འཕརཝ་ཚུ་གིས་སྒོ་ནོར་སེམས་ཅན་ཚུ་ལུ་ན་ཧིང་ལས་ར་གནོདཔ་བཀལ་མི་ལུ་བརྟེན་ཏེ་ཁོང་ལུ་རྒུད་སྦོམ་སྦེ་ར་ཕོག་ཡི་ཟེར་ཨིན་མས། རྒེད་འོག་འདི་ཚུ་ནང་ལུ་འཕརཝ་ཏེ་མ་ཐོན་པར་ལོ་10དེ་ཅིག་འགྱོ་བའི་གི་ཤུལ་ད་རུང་ན་ཧིང་ལས་ལོག་སྟེ་ར་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ནུག། རྒེད་འོག་གཉིས་ནང་འཕརཝ་འདི་ཐོན་ནི་འགོ་བཙུགས་ཞིནམ་ལས་ཚུར་སྒོ་ནོར་སེམས་ཅན་200ལྷགཔ་ཅིག་བསད་ཡོདཔ་ལས་དེ་གིས་མི་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་གངས་གཟིག་ཚུ་གིས་བོ་ཅུ་བཟུམ་གྱི་སེམས་ཅན་ཆུང་ཀུ་ཚུ་ལུ་གནོདཔ་བཀལ་དོ་ཡོད་རུང་འཕརཝ་ཚུ་གིས་ནོར་སེམས་ཅན་འཇའ་རིས་རིས་ཡོད་མི་ཚུ་གུ་གནོདཔ་བཀལཝ་མས་ཟེར་ཨིན་མས། དེ་དང་གཅིག་ཁར་འཕྲལ་ཁམས་ཅིག་ཁར་མི་ཚུ་གིས་སོས་རྒེད་འོག་ནང་འཕརཝ་ཕོ་དང་མོ་གཅིག་དང་གཅིག་ཁར་ཕྱུ་གུ་ཅིག་འཁྱམ་ས་མཐོང་ནུག། ཡོདཔ་ཅིག་ན་ཧིང་ཚུན་ཚོད་ནང་འཁོད་ནང་ལུ་འདི་ཏེ་ཨ་ནི་གེ་རེ་ཟེར་མི་འདི་ཏེ་སྐབས་ཅིག་ཁ་ལས་ཏེ་ལོ་རྒྱུས་མ་པ་ལས་ར་མ་གོ་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་དུས་ཅི་འབད་བའི་སྒང་ལས་ཏེ་དུས་ཅི་ཟླཝ་ལྔ་དྲུག་ང་བཅས་ནི་དབྱར་རྩྭ་དགུན་འབུ་གི་སི་ཛན་ནང་ཨིན་མས་ལགས། ཨ་ནི་སྐབས་ལུ་འབད་བ་ཅིན་ཏེ་ཡོདཔ་ཅིག་རྟ་བསྡོམས་འདི་ར་རྟ་བཞི་ཨིན་ན་ལྔ་ཨིན་ན་ཅིག་ཏེ་དེ་ལས་གཡག་གཉིས་ཨིན་ན་ཅིག་ཏེ་དེ་ལས་དྲེལ་གསུམ་ཨིན་ན་ཅིག་ཨ་ནེམ་ཅིག་ཏེ་ཁོང་གིས་ང་བཅས་གཡུས་ཁར་ཨ་ནི་སྦེ་གནོདཔ་བཀལ་ད་པའི་གི་ལོ་རྒྱུས་ཅིག་ང་བཅས་ལུ་སླབ་དེས་ལགས། ཨ་ནི་སྦེ་ཟེར་ད་ནུག་ཟེར། ན་ཧིང་འདི་གཉིས་དེ་ཅིག་ལས་མིན་འདུག་ལགས། ཏེ་དུས་ཅི་འདི་ད་གསུམ་དེ་ཅིག་འདུག་ལགས། ཕྱི་ཁུག་ཚར་ཏེ། ད་ཨ་ནི་གི་སྦེ་ནོར་དང་དྲེལ་དང་ཏེ་གཡག་ཡང་ད་ལོ་དྲུག་མ་ཅིག་དེ་བསད་བསདཔ་མས་ལགས་ཁོ་གིས། ཨ་ནི་སྦེ་ད་དྲེལ་ད་ཏེ་གནམ་མེད་ས་མེད་བསདཔ་མས་ལགས། མངམ་ར་ང་ར་གིས་ར་ད་ལྟོ་ནོར་ད་ན་ཧིང་ནོར་15དེ་བསད་དེ་ལགས། ནོར་དེ་ཨོང་ལགས། ཏེ་དུས་ཅི་དྲེལ་ཅིག་བསད་དེ་ལགས། ང་རའི་སྤྱི་འོག་ནང་འབད་བ་ཅིན་གནོདཔ་མང་སུ་ཅིག་བཀལ་ཡི་ཟེར་ཞུ་ནི་ལགས། ཏེ་ད་དེ་གེ་རེ་དེ་ག་ཅི་ར་གནོདཔ་བཀལཝ་མས་ཟེར་བ་ཅིན་མང་ཆེ་ཤོས་ཅིག་རྟ་དང་དྲེལ་འབདཝ་ད་དྲེལ་ལུ་མངམ་གནོདཔ་བཀལཝ་མས་ཟེར་ལགས། དེ་ལས་ནོར་ནི་བུ་ཅུང་སྐྱེ་ནི་ཡོད་མི་དེ་ཚུ་མངམ་བཀལཝ་མས་ཟེར་ལགས། ཏེ་ད་ཁོང་གི་ཁ་ཐུག་ལས་སྙན་ཞུ་ག་ཅི་ར་ལྷོད་ཅི་ཟེར་བ་ཅིན་བྲེ་ཁ་སྐོངམ་ར་ད་ང་ར་གིས་ཤེས་ཤེསཔ་ར་ཁོང་གིས་བྲེ་གསུམ་ཟེར་སྦེ་ཏེ་ཨ་ནི་སྙན་ཞུ་ལྷོད་ཅི་ཟེར་ཞུ་ཡི་ལགས། ཞུ་དོ་ལགས། ཏེ་ཨ་ནི་ད་འཇིགས་མེད་རྡོ་རྗེ་གླིང་གླིང་ཚན་ནང་ལུ་ཏེ་ཨ་ནི་ཞུ་བ་ཅིག་ཕུལ་ཡི་ལགས། ཨ་ནི་འབདཝ་ད་ལུ་ང་བཅས་ར་རྒེད་འོག་བརྒྱུད་དེ་གིས་སྦེ་ཏེ་ད་ཡི་གུ་ཅིག་ཕུལ་དགོ་པས། ཏེ་མ་པ་ར་ཁོང་ཁ་ཐུག་ལས་འབད་ཐབས་འདི་གནམ་མེད་ས་མེད་ག་ཅི་མེད་ཟེར་ཨིན་པས་ལགས། ཏེ་ང་བཅས་ཀྱི་སེམས་ཅན་འདི་ད་ཡར་རྒྱས་བཏང་ནི་མ་གཏོགས་ཅིག་གི་སེལ་ཐབས་འདི་མི་ཆོད་ཟེར་ཨིན་པས་ལགས། ཏེ་མི་སེར་གྱི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ལུ་ཏེ་སེམས་ཅན་གནོད་པ་སྦོམ་སྦེ་ར་བཀལ་ཏེ་སྦེ་ཏེ་གྱོང་གུད་ལེ་ཤ་ཅིག་ར་ཕོག་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གྱོང་གུད་ཕོག་པའི་ནང་དེ་ཉིད་ལས་ཏེ་ཁོ་གིས་བསད་པའི་སྒང་ལས་ང་བཅས་རྟ་དང་ནོར་ཟེར་མིན་འདུག་ལགས། ཏེ་ནོར་སྦོམ་དང་ཆུང་ཀུ་ཟེར་མིན་འདུག། ཏེ་ག་ར་བསདཔ་མས་ཟེར་ཞུ་ནི་ལགས། ཏེ་ཡུདཔ་ཅིག་ཧ་ལམ་ང་བཅས་ར་གི་ད་ལྟོ་གནས་ཚུལ་ཐོབ་མི་གི་ཏེ་གྱངས་ཁ་བལྟ་འབདཝ་ད་ལུ་ཡུདཔ་ཅིག་ཧ་ལམ་ཏེ་150དེ་ཅིག་རྩིས་ལོ་གཉིས་ཀྱི་བར་ན་ལུ་ལགས། ལོ་གཉིས་ཀྱི་བར་ན་ལུ་ཏེ་ཨ་ནེམ་ཅིག་ལུ་གནོད་པ་བཀལ་ནུག་ཟེར་ཞུ་ནི་ལགས། ད་རུང་གླིང་བཞི་དང་སོས་ལུ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་ནང་པར་ཆས་བཙུགས་ཏེ་ཡོད་མི་ནང་ལུ་ཡང་ཕརཝ་ཚུ་ཡོདཔ་སྦེ་བདའ་ཟུན་ནུག། ཏེ་གླིང་གའི་འགོ་དཔོན་ཚུ་དང་འཁྲིལཝ་ད་རང་བཞིན་ཉམས་སྲུང་སྡེ་ཚན་དང་འབྲུག་ལུ་ཡོད་མི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་ཞིབ་འཚོལ་འབད་མི་དེ་ནང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ས་གནས་ནང་ཕརཝ་ཚུ་ཡོད་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བོད་ལས་ཚུར་གྱི་སེམས་ཅན་ཅིག་མས་པ་ལགས། ད་ཨ་ནི་འདི་ཕར་ལས་ཚུར་འོང་སྟེ་གིས་སྦེ་སྦེ་ཏེ་ཧེ་མ་ནཱ་ཝུལཕ་འདི་ཕར་ཚུར་འོང་སྟེ་གིས་སྦེ་སྦེ་ནཱ་ལུ་ཏེ་སྒོང་ག་ནི་བ་ཐོབ་པའི་གི་སེམས་ཅན་ཏེ་དྲེལ་དེ་ལས་མང་སུ་ཅིག་དྲེལ་གུ་ལུ་ཨ་ནི་སྦེ་འབདཝ་མས་ཟེར་ང་བཅས་ལུ་སྙན་ཞུ་ལྷོད་ཅི་ལགས། ད་སྙན་ཞུ་ལྷོད་ལྷོད་ཅི་ང་བཅས་ཀྱིས་ཏེ་ད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཨ་ནེ་སྦེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་ཏེ་གནམ་མེད་ས་མེད་ཅིག་ཆ་རོགས་འབད་སའི་ས་གོ་ཅིག་མ་མཐོང་ཟེར་མི་འདི་ང་བཅས་ཀྱིས་ཁོང་ར་ལུ་ཨ་ནེ་སྦེ་སྙན་ཞུ་འབད་ཡི་ལགས། ཏེ་འབད་མ་ཚུགས་པའི་གི་ས་གོ་འདི་ག་དེ་སྦེ་ཟེར་བ་ཅིན་སེམས་ཅན་འདི་ཕར་ལས་ཚུར་ལཱ་བཅད་དེ་གིས་སྦེ་ཚུར་འོང་ཞིནམ་ལས་གནོདཔ་བཀལ་སྦེ་ལོག་ཕར་འགྱོཝ་མས་པ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་རྒྱལ་ཁབ་ནང་ལུ་ཧི་མ་ལ་ཡའི་ཕརཝ་གི་གྱངས་ཁ་འདི་ཏན་ཏན་ཅིག་མི་ཤེས་ཟེར་ཨིནམ་ད་ཕརཝ་འདི་དཀོན་སུ་ཅིག་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སོས་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་འདི་ཚུ་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་སའུ་དི་ཨ་རེ་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་སའུ་དི་ཨ་རེ་བི་ཡ་གི་བློན་ཆེན་ཡང་ཨིན་མི་མི་དབང་རྒྱལ་སྲས་དང་མཇལ་འཕྲད་གནང་ནུག། མི་དབང་རྒྱལ་བཙུན་མཆོག་གིས་ད་རིས་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལུ་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་ལུ་འཛུལ་ནི་ཆོས་འཆད་ཉན་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་ཏེ་འབྲེལ་བའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཏེ་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ངོ་རྐྱང་ཚུ་གིས་ཀི་ལོ་ཝཊ་30དང་དེའི་འོག་རྒྱུ་Rooftop Solar Power Plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞག་མི་ཡོདཔ་མ་ཚད་གནས་བཤད་ཡང་གནམ་ཐང་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་ཚུགས་ཚུགས་པའི་ཤིང་སྲིད་པ་ནང་གི་མར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི། བཟུང་རུང་ཡང་བཟུང་མི་ཚར་ཡི་ཟེར་གྱི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་འདི་མ་དང་ཕུ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་པ། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་ཕུ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞི་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེདཔ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ལགས། ང་བཅས་ཀྱིས་མ་དང་ཕུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་གནང་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་གནང་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཏི་རི་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གཉིས་ཡོད་འདི་གི་སྐོར་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ནཱ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་རོགས་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་སོ་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་བའི་ནམ་དུ་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པ་གིས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་ད་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མར་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་སྦེ་བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག། མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནང་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྒོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཊོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ཏེ་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ཏེ་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཆད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་འདི་མ་དང་པ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རིས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་དེ་འདི་མ་དང་པ་ལས་ར་བདེན་རྫུན་མེད་པའི་བློ་འབད་དོ་བ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ། མི་ག་ཡང་འབོ་བཀུག་ཞིནམ་ལས་ཏེ་རོགས་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་འཚོལ་ཏེ་སྦེ་བཙུགས་ད་ཡི་ཟེར། ད་མར་ལངས་འགྱོ་འདི་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན། ཨ་ནི་འབད་བའི་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་བའི་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལངས་འགྱོ་ལངས་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་དེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམ་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གི་ ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་སྦེ་བཀག་ཐབས་ཀྱི་ཐབས་ཤེས་ནང་ཁར་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་བཀའ་དྲིན་ཆེ། ད་མ་པ་ཁྲིམས་འདི་འདི་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་འདི་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམ་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རིས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་སྤུངས་ཀྱི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོཔ་སྦེ་ཏེ་བསྐྱར་ཞིབ་འབད་དགོཔ་སྦེ་ཨ་ནི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ལྷོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་སྤྱོད་བཅུག། དེ་ལས་འདི་གླ་ཅིག་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤཱལ་བྲའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་གནད་དོན་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤཱལ་བྲའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐོནམ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ལྷོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་ཚུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཚད་མེད། མཛུབ་མོ་སྤར་ནི་གི་དབང་ཚད་མེད་ནི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར། ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་འབད་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་ཚུ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུངས་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་ར་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་ ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། ཏེ་དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུ་གི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེལ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོཝ་གི་གནས་སྟངས་ཡང་འདུག་ལགས། ཕྱི་ཁ་གི་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མེད་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུ་གི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་གི་བློན་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལཱ་ཁག་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདག་འཛིན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་དེས་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལཱ་ཁག་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རུང་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་སྦེ་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལཱ་ཁག་བཏང་མི་ཚུ་ནང་མར་བཏང་ད་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་ཡོད་ལགས། དེ་བཞིན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། ཚོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གི་རྒྱ་སྒོར་ལུ་རྩིས་མཐོང་ཡང་མེད་པར་འགྱོ་ནི་མས་ལགས་ལྟ་མ། ད་དཔྱེ་སྦེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེས་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་སྦེ་ཨིན། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་མས་ད་ང་བཅས་ར་འབྲུག་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁའི་མི་དང་གཅིག་ཁར་བློ་སླབ་སླབ་མས། ད་ཨ་ནི་འབདཝ་ད་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་བཅུག་ནི་གི་ཡོད་རུང་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་གུ་འབག་ཐབས་འཚོལ་བར་འགྱོ་མི་ཙང་ཙང་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གིས་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གིས་སྦེ་འབད་རུང་ཁེབ་ས་ལུ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ཕི་ནཱ་འཛུལ་མི་ཙང་ཙང་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་འཇིམ་ལས་བརྟེན་ཏེ་གིས་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཨ་ནི་བཟུམ་མའི་གི་རྒུད་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་ཏེ་སླབ་ནི་མེད། ད་འབདཝ་ད་ལུ་ཨ་ནི་འཛོལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་འཛོལ་མ་ད་ཟེར། ག་དེམ་ཅིག་སྦེ་འཛོལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛོལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་ཏེ་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་ཅིག་འདི་ཨ་ནི་ར་ཞུ་ནི། དེ་ལས་ཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་ཟུར་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷག་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་ཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་བླང་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་ལྟ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོནམ་ད་ར་སྟོན་དགོ་པས། དྲནམ་གཉིས་ས་སྟོནམ་ད་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་དང་རིགས་འདྲ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་ད་སྤུ་ལས་ར་སྤྲོད་མ་ད། རོགས་ལུ་དུས་ཚོད་ལས་ཏེ་བློ་བདེ་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་ཚུ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་ཨ་ནི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། དེ་ད་དེ་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ཁྱོད་ར་གིས་ནཱ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་དེ་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ང་བཅས་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་འདི་ནང་ལུ་འཛུལ་སྦེ་སྦེ་ད་རིས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏགས་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལངས་རྒྱུ་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རིས་འཛུལཝ་ཅིག་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམ་སྦེ་བཟའ་ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནག་སེ་ཞི་སེ་ཅིག་ཁ་ལས་དེ་ལས་ཚོརཝ་མས་ཟེར་བའི་གི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་འགྲེམས་སྟོན་འགྲེམས་ཉན་ས་སྟོན་ཏེ་ར་སྟོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག་རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནཱ་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་ཡང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོངམ་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་འཛེམ་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་དེ་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30་དང་དེའི་འོག་འཇུག་རུཕ་ཊོབ་སོ་ལར་པ་ཝར་པི་ལེནཊ་བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30་ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90,000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲེས་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲེས་མེན་ན། གནམ་ཉིནམ་མི་འདི་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་དགྲ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90། ཤ་ཤ་བའི་རྡོ་དང་ཚུགས་ཚུགས་པའི་ཤིང་སྲིད་པ་ནང་གི་མ་ནང་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, I'm Chuni Zukselden with the news in English in the headlines. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's BBB rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Badr bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang today as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangay Choden Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་པུཉྩ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection, as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Bumthang, this is Sherab Dorji for BBS News. The Wangdue Choling Palace, a lasting symbol of Bhutan's royal history and cultural heritage, has been restored and transformed into a museum and cultural center. Trongsa Penlop Jigme Namgyal originally built the palace in 1858, and it served as the royal residence for Bhutan's first three hereditary monarchs, witnessing pivotal moments in Bhutanese history. After a decade of restoration, the Wangdue Choling Palace has been transformed into a space that honors Bhutan's unique architectural and cultural heritage. Work began with an extensive restoration of the palace and its grounds, including Lingka Lhakhang, water-turned prayer wheels, and the archery grounds. Traditional construction methods and local artisans were engaged, with conservation experts providing guidance throughout. The original colors were recreated using special mineral pigments, and many artifacts were restored with a focus on authenticity. The museum also features modern infrastructure, including climate control, fire safety, and universal accessibility. ཏེ་ད་ལྟོ་ག་ཏེ་ར་ད་རུང་ཕོ་བྲང་དང་རྫོང་ག་ཏེ་འབད་རུང་། Very few dzongs or palaces like these have included features such as elevators. We installed an elevator here to support elderly visitors, children, and people with disabilities, ensuring accessibility for all. སྟབས་བདེ་ཏོག་ཏོ་ཞུ་ནི་བཟོ་ནི་གི་དོན་ལུ་འདི་ག་ར་བཙུགས་སྦེ་ཡོད་ཟེར་ཞུ་ནི། A series of galleries showcased aspects of Bhutan's history, life in the royal court, and Buddhist heritage. Artifacts and photographs are enhanced using audio-visual and interactive displays, creating an immersive experience for both foreign and Bhutanese visitors. The combination of global and local expertise has produced a museum that sets new standards for cultural institutions in Bhutan. ཏེ་ང་བཅས་ཀྱི་བསམ་པ་ལུ་ཡང་ཏེ་ད་རུང་གཞན་མི་འགྲེམས་སྟོན་ཁང་གཞན་མི་ཚུ་གིས་ While some aspects of this museum may excel, other museums in the country may have strengths of their own. Our hope is that all museums can learn from one another to continually improve. In this way, we can work together to better preserve our shared history. ད་བུ་ཚུ་དང་བུམོ་ཚུ་གིས་ལེགས་ཤོམ་སྦེ་ཧ་གོ་ཚུགས་ནི་གོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། The museum will be a source of historical artifacts, a hub for education and community engagement. Future plans for the museum include introducing temporary exhibits, outreach activities, and research programs to foster a deeper connection with Bhutan's heritage. With camera person Norbu Wangdi, Karma Samten Wangda, BBS News. Bhutan and Lesotho formally established diplomatic relations at the permanent mission of Bhutan in New York yesterday. Lesotho is a landlocked country in southern Africa. The ambassador and permanent representatives of the two countries to the United Nations signed the joint communique on the establishment of diplomatic ties. According to a news release from the Foreign Affairs and External Trade Ministry, the two ambassadors expressed happiness on the establishment of diplomatic relations at the signing ceremony. The two ambassadors also talked about the need to further enhance cooperation both at the bilateral and multilateral level. With the establishment of diplomatic ties with Lesotho, Bhutan now has diplomatic relations with 56 countries and the European Union. For more than 7 months, the fast charger or direct current charger at Samtse's only electric vehicle EV charging station has been out of service, creating difficulties for the taxi drivers who rely on it. According to the drivers, the fast charger, essential for efficient charging, has been non-operational since March, with repairs stalled due to ongoing technical difficulties. For the six electrical taxi drivers in Samtse, the unavailability of the fast DC charger at the district's only charging station has been a major setback. Installed towards the end of last year to support the rising number of EVs in the area, the charging station initially offered both an AC and a DC charger to provide efficient service. However, just a few months after its launch, the DC charger began experiencing issues in March and April, and despite several repair attempts by the Bhutan Power Corporation officials, the machine remains inoperable. The ongoing maintenance issues have left drivers with few options, forcing them to charge their vehicles at home or travel nearly 70 kilometers to Phuentsholing for a full charge. Although the AC charger is operational, its slower charging speed has led to long wait times and backlogs, frustrating drivers who rely on timely service to earn their income. བསམ་རྩེ་གི་ཌི་སི་བཟུམ་ཅིག་འབད་བ་ཅིན་ད་མེདཔ་འགྱོ་སྦེ་ཡོདཔ་ཅིག་7-8 months འགྱོ་སྟེ་འབད་རུང་། The DC charger in Samtse has been out of service for 7 to 8 months now. No one is repairing it. When we travel from Thimphu or Paro to Samtse, we face a lot of issues. ཐིམ་ཕུག་དང་སྤ་རོ་ལས་ནཱ་བསམ་རྩེ་བཟུམ་ཅིག་འོང་། ཕཱསཊ་ཅར་ཇིང་འདི་ཨིན་སི་ཊོལ་འབད་ནུག་ལགས་ང་བཅས་བསམ་རྩེ་ནང་ལུ། We have a fast charger in Samtse, but it has not been functioning for months. Without it, we are forced to drive to Phuentsholing early in the morning, taking a few passengers just to charge our vehicles. Moreover, only one charging station in Phuentsholing is operational. པེ་སེན་ཇར་རེ་རེ་གཉིས་འབག་སྟེ་གིས་འབད་རུང་ནཱ་ཕུན་ཚོགས་གླིང་འོང་སྦེ་ཅརཇ་རྐྱབ་དགོ་པས་ལགས། The BPC Electrical Service Division office in Samtse, responsible for installing and maintaining the station, confirmed that despite multiple repair attempts, the DC charger remains inoperable. Officials explained they are unsure of the exact cause of the malfunction and is beyond their current technical expertise, as the charger is a new model. However, the BPC office has reported the issue to their head office, which has scheduled a team visit to Samtse to assess the situation. Additionally, BPC plans to provide training for EV focal personnel to enhance their ability to troubleshoot these machines in the future. For Passang Dorji in Samtse, this is Tashi Dekar for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachhu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the other thing was related to tenor. So tenor, so infrastructure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenor is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The residents of Orung Gewog in Samdrup Jongkhar are frustrated by the delayed construction of an 8-kilometer bypass road meant to connect their community to Dewathang Gewog. The road construction began in January 2022 and was scheduled for completion last year. However, only 4 kilometers have been completed today, leaving the remaining stretch incomplete. Residents say that completing the road would reduce travel distance to the district administration by over 30 kilometers. Construction of the farm road between Nyalang in Dewathang and Suzong in Orung Gewog, which began in 2022, raised hopes for easier access to essential services. However, delays have left the road incomplete, forcing people to continue using the longer 62-kilometer route along the Samdrup Jongkhar-Trashigang highway. This has prolonged travel times and prevented the community from benefiting fully from the new road. Traveling via the highway is expensive, but expenses would be less if the bypass route is completed. The government has already spent a huge amount on this, yet it remains incomplete. A huge amount has been spent on this project, and I don't think it will be left unfinished. I doubt the Gewog isn't pushing for it, but Gup and Mangmi have assured us that it will be completed. We need this road to be completed soon. I hope the government and the Gewog will look into it and resume the work. Travelling the longer route to reach Shikpashing is time-consuming, and the incomplete work by the contractor has caused problems for us. As a driver, I would appreciate it if the Gewog and the district could finish this bypass road. Once complete, it would allow us to reach Samdrup Jongkhar much faster. Meanwhile, Orung Gup Pema Gyalpo said the Gewog administration and the contractor had to resolve a court case after the contractor refused to continue work. However, the case is now settled with the court ordering the contractor to pay 1 million ngultrum to the government. The Gup added that the Gewog administration has requested 6 million ngultrum under the small development project to complete the remaining road work within this financial year. For Kinley Wangchuk in Samdrup Jongkhar, Deki Lhazom for BBS News. Residents of Tse and Lingshi Gewogs in Thimphu are increasingly concerned about the reappearance of the Himalayan wolf, also known as Tibetan wolf. Gewog administrations and residents said wolves have been attacking livestock since last year, causing significant losses. After decades of absence, the wolf resurfaced last year, preying on yaks, mules, and horses. The two gewogs have reported over 200 livestock deaths since the predator's return, leaving herders worried. Residents said, unlike the snow leopard, which targets younger animals such as calves, the wolves reportedly attack healthy adult livestock. Recently, people spotted two wolves, a male and a female, with a cub in Tse Gewog. Till last year, we did not hear about wolf, but during the time of cordyceps harvest time, we heard that the wolf had killed eight horses and mules and two yaks. ན་ནིང་འདི་གཉིས་དེ་ཅིག་ལས་མིན་འདུག་ལགས། ཏེ་དུས་ཅི་འདི། Last year there were only two wolves. This year they have a cub also. It attacks the horses and yaks who are less than 6 years. I alone lost 15 cattle last year, and this year I lost one mule to it. ནོར་15་དེ་བསད་དེ་ལགས། ཏེ་དུས་ཅི་དྲེལ་ཅིག་བསད་དེ་ལགས། ང་རའི་སྤྱི་འོག་ནང་འབད་བ་ཅིན་གནོདཔ་མང་སུ་ཅིག་བཀལ་ཡི་ཟེར་ཞུ་ནི་ལགས། ཏེ་ད། My chiwog is worst hit. Wolves are attacking mostly mules, horses, and yaks. Just recently, people reported that three mules were killed. We contacted Jigme Dorji National Park and they told us to write a report through Gewog. They said they cannot do much but to protect the wolf. ཅིག་འདི་ད་ཡར་རྒྱས་བཏང་ནི་མ་གཏོགས་ཅིག་སེལ་ཐབས་འདི་མི་ཆེ་ཟེར་ཨིན་པས་ལགས། ཏེ་མི་སེར་གྱི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ལུ་ཏེ་སེམས་ཅན། We received complaints from the people to the Gewog administration of Himalayan wolf attacking livestock. In 2 years, 150 animals were killed. ད་ལོ་གཉིས་ཀྱི་བར་ན་ལུ་ལགས། ལོ་གཉིས་ཀྱི་བར་ན་ལུ་ཏེ་ཨ་ནེམ་ཅིག་ལུ་གནོད་པ་བཀལ་ནུག་ཟེར་ཞུ་ནི་ལགས། Further evidence of the wolf's presence was confirmed by camera traps set up in Lingzhi NC at the Jigme Dorji National Park. According to park officials, a research conducted by the Nature Conservation Division and the World Wildlife Fund Bhutan also confirmed the wolf's presence in the area earlier this year. བོད་ལས་ཚུར་གྱི་སེམས་ཅན་ཅིག་མས་པ་ལགས། ད་ཨ་ནི་འདི་ཕར་ལས་ཚུར་འོང་སྟེ་གི་སྦེ་སྦེ། The Himalayan wolves come from across the border and attack livestock such as mules. We received complaints from the people about it causing nuisances, but we were not able to do anything for them because the wolves come and attack the animals here and go back, crossing the border. སེམས་ཅན་འདི་ཕར་ལས་ཚུར་ལ་ཅིག་སྟེ་གི་སྦེ་ཚུར་འོང་ཞིནམ་ལས་གནོདཔ་བཀལ་སྦེ་ལོག་ཕར་འགྱོཝ་མས་པ་ལགས། Officials said the exact number of the Himalayan wolf in the country is not known. The Himalayan wolf is considered a rare and endangered species. For Namgay Wangchuk in Sey Gewog, Devika Pradhan for BBS News. A recap of the headlines now. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's triple B rating from Indian banks adds cost to Bhutan's renewable energy projects. In the weather forecast from the National Center for Hydrology and Meteorology, the country will experience partly to mostly cloudy skies over the next three days. Light rain is expected in some areas across the southern and eastern regions, while gusty winds are likely to affect isolated locations in the northern parts. That is all from the newsroom for today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་མཁར་སྦོམ་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the Licensing Regulation for Solar Power Plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ཏེ་རོགས་ད་མ་ལས་ལེ་ཤ་ཀོ་ཤ་ནི་དེ་ར་བག་བག་ས་དེ་སྦེ། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་ཕམ་གིས་སྦེ་སྦེ་བཟའ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་15་16་ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ཚར་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. ཤུལ་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་གའི་ཐང་སླབ་ས་ནང་སྡོདཔ་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། ཡུལ་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནས་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་གའི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡི་ཨམ་སྲུ་ད་ལྟོ་ད་ཀེའུ་བཀོ་ཟ་མས་པ། ང་བཅས་ར་རྐྱངམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུ་ཚུ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ 15 16 ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Amdrupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, དེ་ལས་བྱ་ར་ཚུ་ལགས་པད་ཁ་ཨ་ནི་ཚུ་ག་ར་ལས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ས་ཏེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུ་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུ་ལགས་རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚུགས་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཆུ་བཞེས་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས་ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ད་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་གིས་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུག་ཅིག་ལས་འབད་བ་ཅིན་མར་ཁུ་གནང་བཏུབ་ཟེར་ལགས། ཏེ་ལུག་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་གནང་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ལྟ་བ་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64འགྱོ་ཡི་ལགས། དུས་ཅི་ལོ་ནི་སབ་སྟེ་གིས། དེ་ར་འབད་རུང་ད་ཨ་ལུ་ཆུང་ཀུ་སེམས་པ་ར་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། ཏེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་ད་ང་བཅས་ཀྱིས་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ། ཏེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ཏེ་ཁྱིམ་གཅིག་ཡོད། དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་ནུ་ང་གཡུས་ཆུ་ཕར་ད་ཚུ་ལ་ཕར་སོང་སྟེ་འབད་རུང་ཁྲོམ་ཁ་ལ་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོདཔ་མི་ཚུགས་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་འདི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད། ཀ་ལ་སི་འགྲོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་ communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་སྦེ་ཨ་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་གེ་ཛ་བཙུགས་པ་སྒང་ལས་གླང་མོ་གོ་ལགས། གླང་ཨ་ལུ་ཚུ་མོ་བཅུག། ཏེ་ད་ལོག་དེ་ལས་ཨ་ནི་ཇ་ར་སླབ་མི་འདི་བཏབ་ད་ཨ་ནི་ཏོག་ཙི་གི་ཨ་ནི་ཧེ་གོ་པ་ལགས། བོང་དོ་ཧིག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་ The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the Licensing Regulation for Solar Power Plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location, and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐུ་གཟུགས་བཟང་པོ། I'm Chuni Zukselin with the news in English in the headlines. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGP sees BBB rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Badr bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang today as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangay Choden Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་པུཎྜ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Bumthang, this is Sherab Dorji for BBS News. The Wangdue Choling Palace, a lasting symbol of Bhutan's royal history and cultural heritage, has been restored and transformed into a museum and cultural center. Trongsa Penlop Jigme Namgyal originally built the palace in 1858, and it served as the royal residence for Bhutan's first three hereditary monarchs, witnessing pivotal moments in Bhutanese history. After a decade of restoration, the Wangdue Choling Palace has been transformed into a space that honors Bhutan's unique architectural and cultural heritage. Work began with an extensive restoration of the palace and its grounds, including Lingka Lhakhang, water-turned prayer wheels, and the archery grounds. Traditional construction methods and local artisans were engaged, with conservation experts providing guidance throughout. The original colors were recreated using special mineral pigments, and many artifacts were restored with a focus on authenticity. The museum also features modern infrastructure, including climate control, fire safety, and universal accessibility. ཏེ་ད་ལྟོ་ག་ཏེ་ར་ད་རུང་ཕོ་བྲང་དང་རྫོང་ག་ཏེ་འབད་རུང་། Very few dzongs or palaces like these have included features such as elevators. We installed an elevator here to support elderly visitors, children, and people with disabilities, ensuring accessibility for all. སྟབས་བདེ་ཏོག་ཏོ་ཞུ་ནི་བཟོ་ནི་གི་དོན་ལུ་འདི་ག་ར་བཙུགས་སྦེ་ཡོད་ཟེར་ཞུ་ནི། A series of galleries showcased aspects of Bhutan's history, life in the royal court, and Buddhist heritage. Artifacts and photographs are enhanced using audio-visual and interactive displays, creating an immersive experience for both foreign and Bhutanese visitors. The combination of global and local expertise has produced a museum that sets new standards for cultural institutions in Bhutan. ཏེ་ང་བཅས་ཀྱི་བསམ་པ་ལུ་ཡང་ཏེ་ད་རུང་གཞན་མི་འགྲེམས་སྟོན་ཁང་གཞན་མི་ཚུ་གིས་ While some aspects of this museum may excel, other museums in the country may have strengths of their own. Our hope is that all museums can learn from one another to continually improve. In this way, we can work together to better preserve our shared history. ད་བུ་ཚུ་དང་བུམོ་ཚུ་གིས་ལེགས་ཤོམ་སྦེ་ཧ་གོ་ཚུགས་གོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། The museum will be a source of historical artifacts, a hub for education and community engagement. Future plans for the museum include introducing temporary exhibits, outreach activities, and research programs to foster a deeper connection with Bhutan's heritage. With camera person Norbu Wangdi, Karma Samten Wangda, BBS News. Bhutan and Lesotho formally established diplomatic relations at the permanent mission of Bhutan in New York yesterday. Lesotho is a landlocked country in southern Africa. The ambassador and permanent representatives of the two countries to the United Nations signed the joint communique on the establishment of diplomatic ties. According to a news release from the Foreign Affairs and External Trade Ministry, the two ambassadors expressed happiness on the establishment of diplomatic relations at the signing ceremony. The two ambassadors also talked about the need to further enhance cooperation both at the bilateral and multilateral level. With the establishment of diplomatic ties with Lesotho, Bhutan now has diplomatic relations with 56 countries and the European Union. For more than 7 months, the fast charger or direct current charger at Samtse's only electric vehicle EV charging station has been out of service, creating difficulties for the taxi drivers who rely on it. According to the drivers, the fast charger, essential for efficient charging, has been non-operational since March, with repairs stalled due to ongoing technical difficulties. For the six electrical taxi drivers in Samtse, The unavailability of the fast DC charger at the district's only charging station has been a major setback. Installed towards the end of last year to support the rising number of EVs in the area, the charging station initially offered both an AC and a DC charger to provide efficient service. However, just a few months after its launch, the DC charger began experiencing issues in March and April, and despite several repair attempts by the Bhutan Power Corporation officials, the machine remains inoperable. The ongoing maintenance issues have left drivers with few options, forcing them to charge their vehicles at home or travel nearly 70 kilometers to Phuentsholing for a full charge. Although the AC charger is operational, its slower charging speed has led to long wait times and backlogs, frustrating drivers who rely on timely service to earn their income. བསམ་རྩེ་གི་ཌི་སི་བཟུམ་ཅིག་འབད་བ་ཅིན་ད་མེདཔ་འགྱོ་སྦེ་ཡོདཔ་ཅིག་7-8 months འགྱོ་སྟེ་འབད་རུང་། DC charger in Samtse has been out of service for 7 to 8 months now. No one is repairing it. When we travel from Thimphu or Paro to Samtse, we face a lot of issues. ཐིམ་ཕུག་དང་སྤ་རོ་ལས་ནཱ་བསམ་རྩེ་བཟུམ་ཅིག་འོང་། ཕཱསཊ་ཅཱར་ཇིང་འདི་ཨིན་སི་ཊོལ་འབད་ནུག་ལགས་ང་བཅས་བསམ་རྩེ་ནང་ལུ། We have a fast charger in Samtse, but it has not been functioning for months. Without it, we are forced to drive to Phuentsholing early in the morning, taking a few passengers just to charge our vehicles. Moreover, only one charging station in Phuentsholing is operational. པེ་སེན་ཇར་རེ་རེ་གཉིས་འབག་སྟེ་གིས་འབད་རུང་ནཱ་ཕུན་ཚོགས་གླིང་འོང་སྦེ་ཅཱརཇ་རྐྱབ་དགོ་པས་ལགས། The BPC Electrical Service Division office in Samtse, responsible for installing and maintaining the station, confirmed that despite multiple repair attempts, the DC charger remains inoperable. Officials explained they are unsure of the exact cause of the malfunction and is beyond their current technical expertise, as the charger is a new model. However, the BPC office has reported the issue to their head office, which has scheduled a team visit to Samtse to assess the situation. Additionally, BPC plans to provide training for EV focal personnel to enhance their ability to troubleshoot these machines in the future. For Passang Dorji in Samtse, this is Tashi Dekar for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachhu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the other thing was related to tenor. So tenor, so infrastructure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenor is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The residents of Orung Gewog in Samdrup Jongkhar are frustrated by the delayed construction of an 8-kilometer bypass road meant to connect their community to Dewathang Gewog. The road construction began in January 2022 and was scheduled for completion last year. However, only 4 kilometers have been completed today, leaving the remaining stretch incomplete. Residents say that completing the road would reduce travel distance to the district administration by over 30 kilometers. Construction of the farm road between Nyalang in Dewathang and Suzung in Orung Gewog, which began in 2022, raised hopes for easier access to essential services. However, delays have left the road incomplete, forcing people to continue using the longer 62-kilometer route along the Samdrup Jongkhar-Trashigang highway. This has prolonged travel times and prevented the community from benefiting fully from the new road. Traveling via the highway is expensive, but expenses would be less if the bypass route is completed. The government has already spent a huge amount on this, yet it remains incomplete. A huge amount has been spent on this project, and I don't think it will be left unfinished. I doubt the Gewog isn't pushing for it, but Gup and Mangmi have assured us that it will be completed. We need this road to be completed soon. I hope the government and the Gewog will look into it and resume the work. Travelling the longer route to reach Shikpashing is time-consuming, and the incomplete work by the contractor has caused problems for us. As a driver, I would appreciate it if the Gewog and the district could finish this bypass road. Once complete, it would allow us to reach Samdrup Jongkhar much faster. Meanwhile, Orung Gup Pema Gyalpo said the Gewog administration and the contractor had to resolve a court case after the contractor refused to continue work. However, the case is now settled with the court ordering the contractor to pay 1 million ngultrum to the government. The Gup added that the Gewog administration has requested 6 million ngultrum under the small development project to complete the remaining road work within this financial year. For Kinley Wangchuk in Samdrup Jongkhar, Deki Lhazom for BBS News. Residents of Tse and Lingshi Gewogs in Thimphu are increasingly concerned about the reappearance of the Himalayan wolf, also known as Tibetan wolf. Gewog administrations and residents said wolves have been attacking livestock since last year, causing significant losses. After decades of absence, the wolf resurfaced last year, preying on yaks, mules, and horses. The two gewogs have reported over 200 livestock deaths since the predator's return, leaving herders worried. Residents said, unlike the snow leopard, which targets younger animals such as calves, the wolves reportedly attack healthy adult livestock. Recently, people spotted two wolves, a male and a female, with a cub in Tse Gewog. Till last year, we did not hear about wolf. But during the time of cordyceps harvest time, we heard that the wolf had killed eight horses and mules and two yaks. ན་ནིང་འདི་གཉིས་དེ་ཅིག་ལས་མིན་འདུག་ལགས། ཏེ་དུས་ཅི་འདི། Last year there were only two wolves. This year they have a cub also. It attacks the horses and yaks who are less than 6 years. I alone lost 15 cattle last year, and this year I lost one mule to it. མི་ 15 དེ་བསད་དེ་ལགས། ཏེ་དུས་ཅི་དེ་ཅིག་བསད་དེ་ལགས། ང་རའི་སྤྱི་འོག་ནང་འབད་བ་ཅིན་ནདཔ་མང་སུ་ཅིག་སྐྱེས་ཟེར་ཞུ་ནི་ལགས། ཏེ་ད། My chiwog is worst hit. Wolves are attacking mostly mules, horses, and yaks. Just recently, people reported that three mules were killed. We contacted Jigme Dorji National Park and they told us to write a report through Gewog. They said they cannot do much but to protect the wolf. ཅིག་འདི་ད་ཡར་རྒྱས་བཏང་ནི་མ་གཏོགས་ཅིག་སེལ་ཐབས་འདི་མི་ཆེ་ཟེར་མེད་པ་ལགས། ཏེ་མི་སེར་གྱི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ལུ་ཏེ་སེམས་ཅན། We received complaints from the people to the Gewog administration of Himalayan wolf attacking livestock. In 2 years, 150 animals were killed. ད་ལོ་གཉིས་ཀྱི་བར་ན་ལུ་ལགས། ལོ་གཉིས་ཀྱི་བར་ན་ལུ་ཏེ་ཨ་ནེམ་ཅིག་ལུ་གནོད་པ་བཀལ་ནུག་ཟེར་ཞུ་ནི་ལགས། Further evidence of the wolves' presence was confirmed by camera traps set up in Lingzhi NC at the Jigme Dorji National Park. According to park officials, a research conducted by the Nature Conservation Division and the World Wildlife Fund Bhutan also confirmed the wolves' presence in the area earlier this year. བོད་ལས་ཚུར་གྱི་སེམས་ཅན་ཅིག་མས་པ་ལགས། ད་ཨ་ནི་འདི་ཕར་ལས་ཚུར་འོང་སྟེ་གི་སྦེ། The Himalayan wolves come from across the border and attack livestock such as mules. We received complaints from the people about it causing nuisances, but we were not able to do anything for them because the wolves come and attack the animals here and go back crossing the border. སེམས་ཅན་འདི་ཕར་ལས་ཚུར་ལ་ཅིག་སྟེ་གི་སྦེ་ཚུར་འོང་ཞིནམ་ལས་གནོདཔ་བཀལ་སྦེ་ལོག་ཕར་འགྱོཝ་མས་པ་ལགས། Officials said the exact number of the Himalayan wolf in the country is not known. The Himalayan wolf is considered a rare and endangered species. For Namgay Wangchuk in Sey Gewog, Devika Pradhan for BBS News. A recap of the headlines now. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's triple B rating from Indian banks adds cost to Bhutan's renewable energy projects. In the weather forecast from the National Center for Hydrology and Meteorology, the country will experience partly to mostly cloudy skies over the next three days. Light rain is expected in some areas across the southern and eastern regions, while gusty winds are likely to affect isolated locations in the northern parts. That is all from the newsroom for today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Embassy of Japan announces the Japan Weekend Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the licensing regulation for solar power plant 2024 of ERA. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. སྐྱེ་སའི་ནང་སྦེ་སྦོམ་སའི་ནང་སྦེ་ནི་དེ་གིས་ལགས། འབྲུ་སྣ་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ཏེ་རོགས་ད་མ་ལས་ལེ་ཤ་གུ་ཤ་ནི་དེ་ར་བག་བག་ཟ་དོ་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་གིས་ཕམ་གིས་སྦེ་སྦེ་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་བཅད་ཡང་བཅུ་དྲུག་བཅད་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། ཏེ་ཕར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨི་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south central part of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ཞིནམ་ལས་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་ལ་པི་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གེ་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡི་ཨམ་ད་ལྟོ་ད་ཀེའུ་ཨ་བཀོ་ཟ་མས་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུ་ཚུ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་16 ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit. ཚུགས་ལགས། དེ་ལས་བྱ་ར་ཚུགས་ལགས། པེ་ཀ་ཨ་ནི་ཚུ་ག་ར་ལས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཆ་འབད་ལགས། སྐམ་ཆ་འབད་ལགས། ད་ཨ་ནི་སྐམ་ཆ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ཆ་འདི་ཨ་ནི་གི་སྐམ་ཆ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཕྱགས་པེ་ཀ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་བྱུག་དང་ད་ཞིང་ཆུ་བཞེས་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ས་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་གིས་སྦེ་ཡར་བཏང་། ཏེ་ཐོབ་པ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་གཅིག་ལས་འབད་བ་ཅིན་མར་ཁུ་བསྣུན་བཏུབ་ཟེར་ལགས། ཏེ་ལུགས་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་བསྣུན་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ཏེ་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་རྫོགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་དུས་ཅི་རེ་ཤི་ཅི་ཡི་ལགས། དུས་ཅི་ལགས་ས་ཏེ་གི་དེ་ལས་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་གི་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལུ་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས་འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ད་ཁྱིམ་གཅིག་དེ་ལས་མོ་ད་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཅ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་འདི་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་འབད་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་འབད་ལ་ཅིག་བཏབ། ཨ་ནི་འབད་རུང་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་འདི་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ངེ་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག An answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་སྦེ་ཨ་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་གེ་ཛ་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་འདི་ཨ་ནི་ཏོག་ཙི་གི་ཨ་ནི་ཧེ་དགོ་པ་ལགས། བོང་དོ་ཧིག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་ནི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་བཀའ་དྲིན་ཆེ། The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98་དང་ཚག་99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the Licensing Regulation for Solar Power Plant 2024 of ERA. Internet is a cool place to be in with many things to watch and do, right? But it can also be dangerous. We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location, and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.